དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྗེ། མཐའ་ཡས་འགྲོ་ལ་ཕན་བདེའི་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ། ཀུན་མཁྱེན་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་མཐར་ཆགས་སུ་བཤད་པའི་གི་ནང་གསེས་ད་འབྲུག་པ་བཀའ་བརྒྱུད། ད་འབྲུག་པ་བཀའ་བརྒྱུད་ནང་ལུ་ཡང་རྗེ་གྲུབ་ཐོབ་གླིང་ཆེན་རས་པ་ལས་སྦེ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས། འགྲོ་བའི་མགོན་པོ་གཙང་པ་རྒྱ་རས་ལས་ཏེ་ཞལ་སློབ་སྟོད་འབྲུག་སྨད་འབྲུག་བར་འབྲུག་གདན་ས་བརྒྱུད་པ་ཟེར། ཏེ་ད་ཆོས་རྗེ་འབྲུག་པ་སྟོད་སྨད་བར་གདན་བཞི་ཟེར་གསུངས་པ་ལྟར་དུ་སྦེ་ཏེ་སྟོད་སྨད་བར་གདན་བཞི་ཡི་གི་ནང་ལས་ད་གདན་ས་བརྒྱུད་པ་འདི་ཏེ་ང་བཅས་དབོན་རས་དར་མ་སེང་གེ་ལས་མར་སྦེ་ཏེ་དབོན་རས་དར་མ་སེང་གེ་ལས་མར་སྦེ་སེང་གེ་མཚན་དགུ། དེ་ལས་འཇམ་དབྱངས་སྤྲུལ་པ། སྤྱན་རས་གཟིགས་ཀྱི་སྤྲུལ་པ། གསང་བདག་སྤྲུལ་པ་སྦེ་རིགས་གསུམ་རྣམ་སྤྲུལ། དེ་ལས་སྦེ་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་སླར་ཡང་ཏེ་དཔལ་ལྡན་འབྲུག་པའི་གི་གདུང་འདི་ལུ་ལོག་བྱོན་ཏེ་གི་འབདཝ་ད་ལུ་ཏེ་རྒྱལ་དབང་རྗེ་ཀུན་དགའ་དཔལ་འབྱོར། རྒྱལ་དབང་རྗེ་ཀུན་དགའ་དཔལ་འབྱོར་ལས་སྦེ་ཏེ་ཀུན་དགའ་དཔལ་འབྱོར་གྱི་ཏེ་ནུ་གཅུང་ནག་ཚོ་ལྷ་ཡི་དབང་པོ་གི་སྲས་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་སངས་རྒྱས་དབོན་རས་ཀྱི་ཡང་སྲིད། འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལུ་སྲས་རྣམ་པ་གཉིས་ལགས། ཆེ་བ་ཏེ་ད་གདུང་འཛིན་ངག་དབང་གྲགས་པ་དང་ཆུང་བ་ངག་གི་དབང་ཕྱུག་ཟེར་རྣམ་པ་གཉིས། ཏེ་ངག་དབང་གྲགས་པ་ལུ་སྲས་དང་དེ་ཚུ་ག་ནི་ཡང་མིན་ནུག། དེ་ལས་ཏེ་གདུང་འཛིན་ཡོངས་འཛིན་ངག་གི་དབང་ཕྱུག་ད་གཅུང་རིན་པོ་ཆེ་ཟེར་ཞུཝ་ཨིན་པས། ད་ཨ་ནི་ཁོང་ལུ་ཏེ་སྲས་ཏེ་མི་ཕམ་ཆོས་ཀྱི་རྒྱལ་པོ་ཟེར། ཏེ་ང་བཅས་ར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་ར་བསམ་བཞིན་དུ་སླར་ཡང་ཏེ་དཔལ་ལྡན་འབྲུག་པའི་གི་གདུང་འདི་ལུ་བྱོན་མི་འདི་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཨིན་མས་ཟེར་ཞུ་ནི་ལགས། ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་རྣམ་ཐར་ནཱ་ལས་མར་བཤད་པའི་གི་སྐབས་སུ་ད་ཁ་ཙ་ཏེ་མར་བྱ་ཡུལ་ལུ་བྱོན། ཏེ་བྱ་ཡུལ་རྒྱལ་པོ་གིས་སྦེ་ཏེ་ད་གོང་མ་ཆོས་ཀྱི་གྲགས་པའི་གི་ཏེ་ཡབ་ཆེན་ཨིན་པས་ལགས། ཏེ་གོང་མ་ཆོས་ཀྱི་གྲགས་པ་ཡང་དགོངས་པ་རྫོགས། ཁོང་གི་ཡང་སྲིད་ཀུན་མཁྱེན་རིན་པོ་ཆེ་ངག་དབང་ནོར་བུ་མི་ཕམ་པདྨ་དཀར་པོ་བྱོན་མར་ལུ་བཞུགས། ཏེ་དེ་ལས་མར་ལས་གདན་འདྲེན་ཞུ་བ་བཞིན་དུ་སྦེ་ཏེ་མི་ཕམ་ཆོས་ཀྱི་རྒྱལ་པོ་སྐུ་འཁོར་དང་བཅས་པ་ཏེ་མར་ལུ་བྱོན། ཏེ་གཙོ་བོ་འདི་ཏེ་ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་ཞབས་ས་ལས་བཀའ་ཆོས་ཏེ་གསན་པར་བྱོན་བྱོནམ་ཨིན་པས། ད་ཨ་ནི་བྱོན་མི་གི་སྐབས་ལུ་མར་གྱི་འདི་ཚུ་གིས་མ་ཐུབ་ཐུབ་པའི་གི་ཏེ་མཐོང་སྣང་དད་གུས་བསུ་བ་སེར་སྦྲེང་དུ་མ་ཐུབ་ཐུབ་སྦེ་མཛད། ཏེ་ལྷག་པར་དུ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་ཨ་ནི་སྐབས་ལུ་མར་བྱ་ཡུལ་ལུ་ཏེ་བཞུགས་ཏེ་གི་སྦེ་ཏེ་ཁོང་གི་ཞབས་ས་ལུ་ཏེ་བྱོནམ་ད་ལུ་ཏེ་ཉི་མ་རེ་རེ་བཞིན་དུ་ལུ་ད་མི་ཕམ་ཆོས་ཀྱི་རྒྱལ་པོ་ཀུན་མཁྱེན་རིན་པོ་ཆེ་གི་ཞབས་ས་ལུ་ཏེ་ད་བྱོན་ཏེ་གི་སྦེ། དེ་ལས་ཏེ་ཡར་ལུ་བྱོན་མི་གི་སྐབས་ལུ་ཏེ་ལྟ་བུ་ན་བུ་ར་ཏེ་ད་ཉིནམ་གཅིག་དང་གཉིས་མེན་མས་ལགས། ཏེ་ལྟ་བུ་ན་བུ་ར་ཡར་བྱོན་ཚེ་གཅིག་ཡར་ལས་གཞི་ལས་མ་ཐུབ་ཐུབ་ཀུན་མཁྱེན་རིན་པོ་ཆེ་གི་ཞབས་ས་ལས་ཏེ་ཡར་གྱི་ཕྱག་མཛོད་གསོལ་དཔོན་ཏེ་གསོལ་ཇ་བ་འདི་ཚུ་གིས་ཏེ་ད་གུས་བཀུར་འདི་ཚུ་འབད་དེ་གི་སྦེ་ད་ཨ་ནི་སྦེ་འབད་ཡི་ལོ་རྒྱུས་མས་ལགས། ཏེ་མར་ལས་ཡར་ལྟ་བུ་ན་བུ་ཀུན་མཁྱེན་རིན་པོ་ཆེ་གི་དེ་ལས་ཏེ་ཞབས་ས་ལུ་བྱོན། ཏེ་སྐུ་ཕྱག་འདི་ཚུ་གནང་། ད་ཨ་ནི་སྦེ་འབད། ད་ཨ་ནི་གི་སྐབས་ལུ་དེ་ལས་ཏེ་ད་ཁོང་ར་མར་ལུ་ཡོད་མི་གི་ད་བྱ་ཡུལ་ཟེར་མི་འདི་རྒྱལ་ཁབ་ཅིག་མས་པ་ལགས། རྒྱལ་ཁབ་ཆུང་ཀུ་ཅིག་སྨོ། ཏེ་ད་ཨ་ནི་འབདཝ་ད་ལུ་ཏེ་དེ་ནང་ཡོད་མི་གི་ཏེ་ད་དཔོན་སྦྱིན་བདག་འདི་ཚུ་གིས་ཉི་མ་རེ་རེ་བཞིན་དུ་ལུ་སྦྱིན་བདག་ཐོན་ཏེ་གི་སྦེ་ཨ་ནི་སྦེ་མཛད་དོ་འོང་ནི་མས་ལགས། ད་ཨ་ནི་སྦེ་མཛད། དེ་ལས་ཏེ་ད་དེ་ནང་ལུ་གཙོ་བོ་འདི་ཏེ་ཧེ་མ་ཏེ་ང་བཅས་ར་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་གིས་ཏེ་རྒྱ་གར་འཕགས་པའི་ཡུལ་ལུ་བྱོན། ཏེ་མར་ལས་སྙན་བརྒྱུད་ཡིད་བཞིན་ནོར་བུ་སྐོར་གསུམ་ལ་སོགས་པ་སྤྱན་དྲངས་དོ་བཟུམ་སྦེ་ཏེ་ད་རེས་མི་ཕམ་ཆོས་ཀྱི་རྒྱལ་པོ་ཡང་ཏེ་ཡར་བོད་གཙང་ར་ལུང་གི་ཁ་ཐུག་ལས་ཉང་སྟོད་ཀྱི་ཁ་ཐུག་ལས་མར་ཏེ་ལྷོ་ཕྱོགས་བྱ་ཡུལ་གྱི་ཁ་ཐུག་ལུ་ཕེབས་དགོ་མི་གཙོ་བོ་འདི་ཏེ་ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོའི་གི་ཞབས་ས་ལས་ང་བཅས་ར་དཔལ་ལྡན་འབྲུག་པའི་གི་ཟབ་ཆོས་ཀྱི་རིམ་པ་དབང་ཁྲིད་ལུང་འདི་ཚུ་ཏེ་ད་ཨ་ནི་འདི་ཚུ་གསན་ནི་གི་ཆེད་དུ་ཨིན་པས་ལགས། ད་ཨ་ནི་ཟླཝ་གཉིས་ཀྱི་རིང་ལུ་ཉིནམ་ཕུད་རྡོག་གཅིག་ར་ཏེ་བར་ན་ལུ་ས་སྟོང་མ་བཞག་པར་བཀའ་ཆོས་འདི་ཚུ་ཏེ་ཟླཝ་གཉིས་མར་བྱ་ཡུལ་ལུ་ཏེ་ཀུན་མཁྱེན་རིན་པོ་ཆེ་གི་ཞབས་ས་ལས་གསན་མི་འདི་ཚུ་གསན་ཡིག་འདི་ཏེ་མི་ཕམ་ཆོས་ཀྱི་རྒྱལ་པོ་ཁོ་རའི་གི་གསན་ཡིག་སོ་སོ་སྦེ་ཡོད་ཡོད་ཟེར་མས་པ་ལགས། ད་ཨ་ནི་གི་སྐབས་ལུ་ཏེ་ད་ང་བཅས་ར་མི་ཕམ་ཆོས་ཀྱི་རྒྱལ་པོ་འདི་ཏེ་ད་ངག་དབང་ཆོས་རྒྱལ་གྱི་ཡང་སྲིད་ཨིན་ཟེར། ངག་དབང་ཆོས་རྒྱལ་གྱི་སྐུ་ཡི་ཡང་སྲིད་དེ་མ་ཐག་པ་ཏེ་ཨིན་ཟེར་ཡོངས་གྲགས་ཡོད་ནི་འདི་གིས་ཨིན་མས། ཏེ་ཡོངས་གྲགས་ཡོདཔ་ལས་བརྟེན་ཏེ་གིས་སྦེ་ཏེ་མར་ལུ་ཡོད་མི་གི་དེ་ལས་ཏེ་སྒྲུབ་སྡེ་གྲྭ་ཚང་དེ་ལས་གཞིས་ཀ་ད་ཨ་ནི་འདི་ཚུ་གིས་ཏེ་ད་ལྟ་བུ་ན་བུ་ཏེ་ད་ཁོང་ལུ་ཏེ་གཞན་དང་མ་འདྲ་བའི་གི་གུས་བཀུར་མི་ཕམ་ཆོས་ཀྱི་རྒྱལ་པོ་ལུ་ལགས། ཏེ་ད་དེ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་ད་སྒྲུབ་སྡེ་པའི་གི་ཆོས་སྒོ་ཆོས་རྗེ་ནང་སོ། གླིང་སྟོད་ཆེན་པོ་ཆོས་རྗེ་ནོར་བུ་རིན་ཆེན། གླིང་སྨད་ཆེན་པོ་དགེ་ལེགས་རབ་འབྱམས། བདེ་ཆེན་གླིང་གི་ཆོས་དཔོན་ཨ་ནེ་རྣལ་འབྱོར་མ་ཟེར་ད་ཨ་ནི་འདི་ཚུ་ཁོང་འདི་ཚུ་གིས་ལྟ་བུ་ན་བུ་ཞབས་ཏོག་མ་ཐུབ་ཐུབ་སྦེ་ཞུ་ཡི་ཁར་ལུ་ལྷག་པར་དུ་ཆོས་རྗེ་གླིང་པ་ཟེར་མི་འདི་གིས་མ་ཏེ་ཨ་ནི་གིས་དེ་ལས་ཏེ་ངག་དབང་ཆོས་ཀྱི་རྒྱལ་པོ་གི་བཀའ་དྲིན་བསམ་གྱིས་མི་ཁྱབ་པ་ཨིན་ཟེར་ཨིན་མས། ད་རེས་ཀྱི་ཏེ་ད་མི་ཕམ་ཆོས་རྒྱལ་འདི་དེ་ལས་ཏེ་ ངག་དབང་ཆོས་རྒྱལ་གྱི་ཡང་སྲིད་ཨིན་པ་ལུ་ཏེ་ང་བཅས་ར་ཐེ་ཚོམ་ག་ནི་ཟ་དགོཔ་མིན་འདུག་ཟེར། ཏེ་གཞན་དབང་ལྷག་པའི་གི་ཞབས་ཏོག་ཏེ་ཆོས་རྗེ་ང་བཅས་ར་ཁོང་གིས་ཞུ་ཡི་གི་ལོ་རྒྱུས་ཨིན་པས་ལགས། ཞབས་ཏོག་ཕུལ་དུ་ཕྱིན་པ་ཆོས་རྗེ་གླིང་སྟོད་པ་ཟེར་མི་འདི་གིས་ཏེ་ཞུ་སྟེ་གི་སྦེ་ད་ཨ་ནི་སྦེ་གནང་ཡི་ཟེར་མས། ལྷག་པར་དུ་ཏེ་ད་ཨ་ནི་གི་ཁོངས་སུ་ཡོད་མི་གི་ཏེ་ཚེ་དབང་དང་རྟ་མགྲིན་ཏེ་ད་ཨ་ནི་འདི་ཚུ་གི་དབང་འདི་ཚུ་ཡང་ཆ་མཉམ་ར་ཏེ་ད་ཁོང་གིས་གསོལཝ་བཏབ་སྟེ་གི་སྦེ་མི་ཕམ་ཆོས་ཀྱི་རྒྱལ་པོ་ལས། ཏེ་མི་ཕམ་ཆོས་ཀྱི་རྒྱལ་པོ་དེ་བ་དགུང་ལོ་ཆུང་ཀུ་ཨིན་མས་པ་ལགས། ཏེ་ད་དགུང་ལོ་ཆུང་ཀུ་ཅིག་སྦེ་བཞུགས་ཏེ་འབད་དེ་འབད་ས་ཅིག་རུང་ཏེ་ཁོང་གིས་གསོལཝ་བཏབ་ཚེ་དབང་རྟ་མགྲིན་གྱི་རྗེས་གནང་ཨ་ནི་འདི་ཚུ་ཡང་ཏེ་ད་ག་ཅི་ལོ་ཆོས་རྗེ་གླིང་སྟོད་པ་ཟེར་མི་འདི་ཚུ་གིས་གསོལཝ་བཏབ་སྟེ་གི་སྦེ་བཀའ་དབང་ཐ་མ་ར་མར་གནང་ཡི་ཟེར་མས་པ་ལགས། དེ་ལས་ཏེ་ད་ཆོས་སྡེ་ཆེན་པོ་བཀྲ་ཤིས་མཐོང་སྨོན་ཟེར་བྱ་ཡུལ་གྱི་ཁ་ཐུག་ཡོད་མི་འདི་ཨ་ནི་གོང་མ་ཆོས་ཀྱི་གྲགས་པའི་གི་གདན་ས་ཨིན་མས་ལགས། ད་ཨ་ནི་ཆོས་སྡེ་ཆེན་པོ་བཀྲ་ཤིས་མཐོང་སྨོན་གྱི་ཏེ་ཁོངས་སུ་གཏོགས་པའི་གི་ད་གྲྭ་ཚང་ལྟེ་བ་ད་ཁོ་གི་སྡེ་ཡན་ལག་ད་ཨ་ནི་འདི་ཚུ་གི་ཁ་ཐུག་ལས་ཏེ་མི་ཕམ་ཆོས་ཀྱི་རྒྱལ་པོ་ལུ་མ་བཏུབ་བཏུབ་པའི་གི་ཞབས་ཏོག་འདི་ཚུ་ཕུལ་དུ་ཕྱིན་པ་སྦེ་སྒྲུབ་ཅི་ཟེར་མས་ལགས། དེ་ལས་རིམ་པ་བཞིན་དུ་སྦེ་དེ་ལས་ཏེ་མར་ལུ་བཞུགས་པའི་གི་རིང་ལུ་ཨ་ནི་སྦེ་བྱོན་མི་གི་ཁར་ལུ་ཏེ་མར་ལས་ཡར་སྦེ་ཏེ་ལོག་ཡར་བྱོན་མི་གི་སྐབས་ལུ་ཏེ་ད་དུད་འགྲོ་ལུང་དཀར་མོ་ལ་ཆིབས་ཀྱི་ཁ་ལོ་བསྒྱུར་ཟེར། ཏེ་ད་ཨ་ནི་ས་ཆ་ཨ་ནཱ་བྱོན་བྱོནམ་ཨིན་མས་ལགས། མར་ལས་ཡར་བྱ་ཡུལ་ལུ་ལོག་བྱོནམ་ད་ལུ་ད་ཨ་ནཱ་ལུ་རྒྱལ་བ་ལོ་རས་པའི་གི་ཏེ་ང་བཅས་ར་གདན་ས་ཕ་རེ་ཙན་དན་ཟེར་མི་འདི་ཏེ་རྒྱལ་བ་ལོ་རས་པའི་གི་སྐུ་ཚེ་སྨད་ལུ་བཞུགས་ས་འདི་ཨིན་མས། ད་ཨ་ནཱ་ལུ་བྱོན། ད་ཨ་ནཱ་ལུ་ཏེ་ད་ལོ་རས་པའི་གི་གདན་ས་གི་མཚན་གྱི་མིང་ངོ་མ་ཏེ་ལྷུན་གྲུབ་སྟེང་ཟེར། ཏེ་ད་ལེ་ཤ་ཅིག་ར་ཡོད་དོ་མས། ད་ཨ་ནཱ་བ་རྒྱལ་བ་ལོ་རས་པ་ཟེར་མི་འདི་ང་བཅས་ར་སྨད་འབྲུག་ཨིན། ད་ཨ་ནི་སྨད་འབྲུག་ལས་གྱེས་པའི་གི་ད་གདན་ས་མང་ཤོས་ཅིག་ཨ་ནི་གི་ཁ་ཐུག་ལུ་ཡོད་དོ་མས་པ། ད་ཨ་ནི་འབདཝ་ད་ལུ་ཏེ་དཔལ་རི་ད་ལེ་ཤ་ཅིག་ཡོད་པའི་ནང་ལས་ཏེ་བརྒྱུད་དེ་གི་སྦེ་ལྷག་པར་དུ་ང་བཅས་ར་རྗེ་བཙུན་རས་ཆུང་པ་ཏེ་ད་འཇའ་ལུས་མཁའ་སྤྱོད་གྲུབ་ཟེར་རྗེ་བཙུན་རས་ཆུང་རྡོ་རྗེ་གྲགས་པ་འདི་ད་ཁོ་རའི་གི་རྣམ་ཐར་རྒྱས་ཤིང་རྒྱས་པ་འདི་འབད་བ་ཅིན་གནམ་མེད་ས་མེད་འཁྲུལ་སི་སི་ཡ་མཚན་ཆེ་ཏོག་ཏོ་ཡོད་ལགས། ད་ང་བཅས་ར་ནཱ་ད་ལྟོ་ཆོས་འབྱུང་བཤད་པའི་སྐབས་སུ་འབདཝ་ད་ལུ་དུས་ཚོད་གནམ་མེད་ས་མེད་མེད་པར་ཧ་ལམ་རྗེ་བཙུན་རས་ཆུང་པའི་གི་རྣམ་ཐར་འདི་ཏེ་རྗེ་བཙུན་མི་ལ་རས་པ་ད་ང་བཅས་ར་བཀའ་བརྒྱུད་བླ་མའི་ནང་ལས་ཏེ་ཆོས་ཕྱིར་དཀའ་བ་སྤྱད་པའི་གི་རྣམ་ཐར་ལུ་བསམ་བློ་བཏང་བ་ཅིན་དང་པ་ར་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ། ཆོས་ཕྱིར་དཀའ་བ་སྲོག་དང་བསྡོས་ཏེ་གི་སྤྱད། དེ་གི་ཤུལ་ཤུལ་རྗེ་མི་ལ་རས་པ། ཚེ་གཅིག་ལུས་གཅིག་ཆོས་ཀྱི་ཆེད་དུ་ལུ་དཀའ་བ་སྤྱད། དེ་གི་ཤུལ་ཤུལ་ར་ཏེ་རྗེ་བཙུན་རས་ཆུང་པ་ཨིན་མས་ལགས། རྗེ་བཙུན་རས་ཆུང་པ་གིས་དགུང་ལོ་11་ལས་འགོ་བཙུགས་ཏེ་གི་སྦེ་དཀའ་བ་དཔག་ཏུ་མེད་པ་སྤྱད་དེ་གི་སྦེ་ད་ཨ་ནི་སྦེ་མཛད་མི་ཅིག་ཨིན་ཟེར་ཞུ་ནི། ད་ཨ་ནི་ཁོང་དམ་པའི་གི་ཆོས་ལུ་དཀའ་བ་སྤྱད་པའི་གི་ཚུལ་འདི་ཚུ་ཏེ་ང་བཅས་ར་གི་རྣམ་ཐར་མཇལ་བ་ཅིན་ང་བཅས་ཀྱི་རྒྱུད་ལུ་ཡང་ཏེ་ད་དེ་བཟུམ་མའི་གི་ངེས་ཤེས་དང་སྤོབས་པ་སྐྱེ་ནི། ད་ཁོང་གིས་དམ་པའི་གི་ཆོས་ཀྱི་ཆེད་དུ་ལུ་དཀའཝ་སྤྱད་མི་ཚུ་ལུ་བལྟ་བ་ཅིན་ད་རེས་ནངས་པ་ང་བཅས་ཀྱིས་ད་ཁོང་དང་ཕྱད་པ་ཅིན་ཏེ་ང་བཅས་ཀྱིས་དྲོཔ་ཅིག་ར་དཀའཝ་མི་སྤྱད་པས་ཟེར་མི་ཅིག་ཚོར་སྣང་ཨ་ནི་སྦེ་བྱུངམ་མས་པ་ལགས། ད་ཨ་ནི་སྦེ་བྱུངམ་ད་ལུ་ར་ཝའི་ད་དེ་སྦེ་དེ་མེན་མས་ཟེར་སྨོ། ད་སངས་རྒྱས་གྲུབ་པ་ཐོབ་དགོ་པ་ཅིན་གྲུབ་པ་ཐོབ་དགོ་པ་ཅིན་ད་ཨ་ནཱ་ཁོང་བཟུམ་སྦེ་འབད་དགོ་པས་ཟེར། ཏེ་ཁོང་བཟུམ་མའི་གི་ཆོས་ཕྱིར་དཀའ་བ་མ་སྤྱད་པར་ང་བཅས་ཀྱིས་ཏེ་ད་ཟས་ཞིམ་ཚད་ཟ་ལཱ་དལཝ་སྦེ་སྡོད་ལེ་ལོ་སྙོམས་ལས་ཀྱི་ངང་དུ་སྡོད་དེ་ང་བཅས་ཀྱིས་སངས་རྒྱས་ཀྱི་གོ་འཕང་ག་དེ་སྦེ་ཐོབ་ནི་ཟེར། ད་ཨ་ནི་ལས་བརྟེན་ཏེ་སྔོན་བྱོན་གོང་མའི་རྣམ་ཐར་རྗེས་འཇུག་གདུལ་བྱའི་ཉམས་ལེན་ཟེར་དགོ་མི་ངོ་མ་འདི་ར་སྔོན་བྱོན་རྒྱལ་བ་གོང་མ་འདི་ཚུ་གི་རྣམ་ཐར་མཇལ་དགོ་མི་གཙོ་བོ་འདི་ལགས། ཆོས་ཕྱིར་དཀའ་བ་སྤྱད་པ་འདི་རྣམ་ཐར་གྱི་གཙོ་བོ་ཨིན་ཟེར་བརྩི་དགོ་ཟེར་མས་པ་ང་བཅས་ཀྱིས་ལགས། ཆོས་ཀྱི་ཆེད་དུ་ལུ་ཏེ་ཆོས་ཕྱིར་སྲོག་ཀྱང་འདོར་ལ་རྣལ་འབྱོར་རབ་ཏུ་བརྩོན་ཟེར་ང་བཅས་ཀྱིས་ཏེ་ད་མདོ་སྡུད་པ་ནང་ལུ་གསུངས་དོ་བཟུམ་སྦེ། ཏེ་ཨ་ནི་དམ་པའི་ཆོས་ཀྱི་ཆེད་དུ་ལུ་དཀའཝ་ག་དེ་སྦེ་སྤྱད་ཅི་ག་ཁོང་གིས། ཨ་ནི་གི་དཀའ་སྤྱད་རྣམ་པར་དག་པའི་གི་ཚུལ་བཟང་པོ་འདི་ལུ་ཏེ་ང་བཅས་ཀྱིས་ཡིད་ཆེས་རྙེད། དད་པ་རྙེད་དེ་གི་སྦེ་རང་ཡང་ཏེ་དེ་གི་རྗེས་སུ་འཇུག་ནི་མ་གཏོགས་ཅིག་པོ། ཏེ་དེ་མ་ཡིན་པའི་གི་ཏེ་ང་བཅས་ར་བླ་མའི་གི་རྣམ་ཐར་ཟེར་བའི་སྐབས་སུ་དེ་ནང་ལས་བཅུད་ལེན་ཐངས་འདི་ང་བཅས་ཀྱིས་མ་ཤེས་པ་ཅིན་ལགས། ཏེ་མི་གཅིག་གི་ཟ་ལུགས་འགྲོ་ལུགས་སྡོད་ལུགས་ཨིན་མས། ག་དེ་སྦེ་འཁྲུངས་ཅི་ག་ག་དེ་སྦེ་སྦོམ་ཐལ་ཡི་ག་ཡོན་ཏན་ག་དེ་སྦེ་སྦྱང་ཡི་ག་ཟེར་མི་འདི་ཚུ་ཏེ་སྤྱིར་བཏང་མས་པ། ད་གཙོ་བོ་འདི་དམ་པའི་ཆོས་ཀྱི་ཆེད་དུ་ཁོང་གྲུབ་པ་ཐོབ་ཐོབ་མས་པ། གྲུབ་པ་ཐོབ་མི་གི་བླམ་འདི་ཚུ་གིས་ཧེ་མ་དཀའ་བ་ག་དེ་སྦེ་སྤྱད་ནུག་གོ། གྲུབ་པ་འདི་ཐོབ་ནི་གི་ཆེད་དུ་ལུ། འཁོར་བ་ལས་གྲོལ་ནི་གི་ཆེད་དུ་ལུ། ཕྱག་རྒྱ་ཆེན་པོའི་གི་གནས་ལུགས་འདི་རྟོགས་ནི་གི་དོན་དག་ལུ་དཀའཝ་ག་དེ་སྦེ་སྤྱད་ནུག་ག་ཟེར་མི་འདི་ང་བཅས་ཀྱིས་ཨ་ནི་གཙོ་བོ་བཟུང་སྟེ་གི་སྦེ་ཏེ་ཉམས་ལེན་གྱི་མཐིལ་འདི་ང་བཅས་ར་གིས་ཨ་ནཱ་ལས་ལེན་དགོ་ཟེར། ཏེ་ད་སྔོན་བྱོན་གོང་མའི་རྣམ་ཐར་རྗེས་འཇུག་གདུལ་བྱའི་ཉམས་ལེན་ཟེར་མི་འདི་རྣམ་ཐར་པོ་ཏི་འདི་ཡར་དར་དང་གོས་ཆེན་གྱི་སྤུ་སྦེ་མགུ་ཏོ་བཀལ་ར་སྐྱབས་སུ་མཆིའོ་ཟེར་སྡོད་དོ་བ་གིས་ག་ནི་མི་བཏུབ་ཟེར་མས་པ་ལགས། ཨ་ནི་རྫ་དཔལ་སྤྲུལ་རིན་པོ་ཆེ་གིས་གསུངས་དོ་བཟུམ་སྦེ་དེབ་འདི་གཏེར་ལ་མ་བཞག་རུམ་དུ་ཆོངས། ནམ་ཁོམ་རུམ་ནས་ཕྱུང་སྟེ་ཡང་ཡང་ཀློག། བློ་གཏད་སེམས་ལ་བཞག་ནས་ལག་ལེན་འཐབ། དེ་ལས་ཡ་རབས་བདེ་སྐྱིད་ཆེ་གི་ཐོབ་ཟེར་གསུངས་དོ་བཟུམ་སྦེ། ཨ་ནི་བཟུམ་སྦེ་ཨ་ནི་གནམ་མེད་ས་མེད་ཀྱི་ཏེ་ང་བཅས་ར་གོ་རྒྱུ་འདུག་ལགས། ཏེ་རྒྱལ་བ་གོང་མའི་གི་རྣམ་ཐར་འདི་ཚུ་ཕར་ཏེ་གསེར་གྱི་བྲིས་ལོ་དངུལ་གྱི་བྲིས་ལོ་ཟེར་གནམ་མེད་ས་མེད་འདྲོག་སི་སི་སྦེ་སྨོ། དེ་ལས་ཏེ་འགྲོ་སོང་མནོ་མནོ་ཅིག་བཏང་། ད་དེ་ནང་ཏེ་བྲིས་ཚརཝ་ད་དེ་ལས་དེ་གནམ་མེད་ས་མེད་དར་དང་གོས་ཆེན་གྱི་སྤུ། དེ་ལས་ཡར་ག་ཏེ་གུ་ཏེ་ཅིག་ལུ་ཕར་བཀལ་བཞག་སྦེ་སྦེ་སྨོ། ཏེ་ཁྲི་ཁྲི་ར་མིག་ཏོ་ཚབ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 ་ཏེ་དེ་ཐུག་གུ་ཐུག་བཀལ་སྡོད་དོ་བ་གིས་འདི་ ཏེ་ག་ནི་ཡང་མི་བཏུབ་ཟེར་མས་པ། རྩ་བ་དེ་ཨ་ནི་ལྷག་ཞིནམ་ཨ་ནི་གི་ནང་ཁོངས་ནང་ལས་ཁོང་གིས་དམ་པའི་ཆོས་ཀྱི་ཆེད་དུ་ལུ་དཀའ་བ་ག་དེ་སྦེ་སྤྱད་ནུག་ག་ཟེར་མི་འདི་ཚུ་ལུ་ང་བཅས་ཀྱིས་ད་ཨ་ནི་གི་རྗེས་སུ་འཇུག་དགོ་མི་འདི་ཏེ་སྔོན་བྱོན་གོང་མའི་རྣམ་ཐར་རྗེས་འཇུག་གདུལ་བྱའི་ཉམས་ལེན་ཟེར་མི་འདི་ད་ཨ་ནི་ཨིན་ཟེར་ཏེ་ད་ཨ་ནི་སྦེ་གསུང་ནི་འདུག་ལགས། ད་ང་བཅས་བཟུམ་གྱིས་འདི་ག་ཅི་ཤེས་ནི་སྨོ་ལགས། དམ་པ་གོང་མ་འདི་ཚུ་གིས་ད་ཨ་ནི་གི་སྐབས་འདི་ལུ་ཏེ་ད་རྗེ་བཙུན་རས་ཆུང་རྡོ་རྗེ་གྲགས་པ་ཏེ་འཇའ་ལུས་མཁའ་སྤྱོད་དུ་གྲུབ་པའི་གི་གནས་ཏེ་མོ་པ་ལྷ་རྩེ་ཟེར་མི་འདི་ཨིན་མས་ལགས། ཨ་ནཱ་ལས་ད་ཁོ་ཏེ་འཇའ་ལུས་མཁའ་སྤྱོད་གྲུབ་སོངམ་ད་རས་ཆུང་རྡོ་རྗེ་གྲགས་པ་འདི་ཏེ་སྐུ་ལུས་མ་སྤངས་པར་ཏེ་ལྕང་ལོ་ཅན་གྱི་ཞིང་ཁམས་ནང་བྱོན་བྱོནམ་ཨིན་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་བྱོན་མི་གི་གནས་ཏེ་ད་སྒྲུབ་གནས་སྟོད་སྨད་ལེ་ཤ་ཅིག་ར་ཡོད་དོ་མས་པ། ད་རས་ཆུང་ཨ་ནཱ་ལུ་ཡུན་རིངམོ་སྦེ་བཞུགས་བཞུགསཔ་ད་ད་ཨ་ནི་ཡར་སྟོད་སྨད་ཆ་མཉམ་མཇལ་འབདཝ་ད་ལུ་ཏེ་ཚར་གཅིག་འབདཝ་ད་ལུ་ཏེ་རྗེ་བཙུན་རས་ཆུང་པའི་གི་གཟིམ་ཕུག་ཁོ་རའི་བཞུགས་སའི་གི་ཏེ་གཟིམ་ཕུག་ཟེར་བ་ཅིན་བྱག་ཕུག་ནང་ཨིན་མས་མས་ལགས། ཏེ་གཟིམ་ཤག་ཟེར་བ་ཅིན་ཕར་ཕྱི་ཁར་རྐྱབ་སྟེ་འོང་མས། གཟིམ་ཕུག་ཟེརཝ་ད་ལུ་ཏེ་རྗེ་བཙུན་རས་ཆུང་པ་སྐུ་མཚམས་ནང་ལྟ་བུ་ན་བུ་བཞུགས་ས་འདི་བྱག་ཕུག་ནང་ཨིན་དོ་མས། ད་ཨ་ནི་ལུ་གི་ཚུལ་ལུ་བལྟ་སྟེ་སྔོན་བྱོན་བཀའ་བརྒྱུད་གོང་མ་འདི་ཚུ་གིས་ཆོས་ཀྱི་ཆེད་དུ་ག་དེ་སྦེ་མཛད་ནུག་ག་ཟེར། ཧེ་མ་ཁོང་བྲག་ཕུག་ནང་ཕར་བཞུགས་མ་གཏོགས་ཅིག་པོ་ཏེ་གནམ་མེད་ས་མེད་ཀྱི་གཟིམ་ཅུང་འདྲོག་སི་སི་སྦེ་ཨ་ནི་སྦེ་རྐྱབ་སྟེ་གི་མེན་མས་པ་ཏེ་སྨོ་ཤིག་ལགས། ཨ་ནི་སྦེ་གྲུབ་པ་ཐོབ་ཐོབཔ་ཨིན་པས། ད་ཨ་ནི་འབདཝ་ད་ལུ་ད་རྗེ་བཙུན་རས་ཆུང་རྡོ་རྗེ་གྲགས་པ་བཟུམ་ཅིག་མནོ་བསམ་བཏང་རུང་ཡང་ཏེ་ད་བཞུགས་སའི་གི་གཟིམ་ཕུག་ཨིན་མས། ཏེ་གཟིམ་ཕུག་ནང་ལུ་ཏེ་ད་ཞག་ཧབ་ཏ་གཉིས་བདུན་ཕྲག་གཉིས་འབད་མི་ཅིག་ཏེ་སྐུ་མཚམས་གནང་སྟེ་གི་སྦེ་བཞུགས་ཅི་ཨིན་ཟེར་མས། མི་ཕམ་ཆོས་ཀྱི་རྒྱལ་པོ་ལགས། ད་ཨ་ནི་སྦེ་བདུན་ཕྲག་གཉིས་འབད་མི་ཅིག་ཏེ་སྐུ་མཚམས་གནང་སྟེ་བཞུགས་པའི་གི་སྐབས་ལུ་ཏེ་ཚར་གཅིག་འབདཝ་ད་ལུ་ཏེ་ད་དེ་གུ་ལས་སྐུ་མཚམས་གྲོལ་རནམ་ད་འོང་ནི་མས། ཏེ་ནམ་ཐོ་རངས་ཁ་ལུ་ཏེ་གཟིམ་ཕུག་གི་ཨ་ནི་བྱག་ཕུག་འདི་གི་ནང་ཁོངས་ནང་ལུ་གནམ་མེད་ས་མེད་ཀྱི་ཨ་རྟག་དང་མ་འདྲ་བའི་གི་དྲི་བཟང་པོ་གིས་ཁྱབ། རོལ་མོ་གི་སྒྲ་ཧེ་མ་ག་ཏེ་མ་གོ་བའི་གི་སྒྲ་འདི་ཚུ་གིས་ཁྱབ་སྟེ་བྱུང་ཡི་ཟེར་མས། ཝའི་ད་ག་ཅི་ཨིན་ན་མནོ་སྦེ་སྦེ། ད་ཨ་ནི་སྦེ་དེབ་ཅིག་གི་བར་ན་ཀོ་ལུ་དེ་ལས་ཏེ་ཁྱེའུ་གཞོན་ནུ་ཨ་ལུ་གཞོནམ་ཏེ་སྐུ་ལུ་རས་དཀར་གྱི་ན་བཟའ་དབུ་ལུ་རྒྱ་གར་གྱི་པཎ་ཞྭ་ད་ཨ་ནི་སྦེ་བཞེས་མི་ཅིག་བྱོན་ཏེ་གི་སྦེ་ཁྱོད་ཀྱི་སྒྲུབ་བརྒྱུད་ཀྱི་བསྟན་པ་ལུ་ཕན་འོང་ཟེར། འགྲོ་བ་མ་ལུས་པའི་གི་སྐྱབས་དང་མགོན་དུ་གྱུར་པ་ཨིན། ད་ཁྱོད་ཀྱི་སྐུ་ཚེ་གི་རྟེན་འབྲེལ་སྒྲིགས་ཤིག་ཟེར་གསུངས་ཏེ་གི་སྦེ་ཏེ་ད་སྐུ་ཚེ་གི་རྟེན་འབྲེལ་སྒྲིག་པར་འོངམ་ཨིན་ཟེར་གསུངས་སྦེ་སྦེ་དེ་ལས་དེ་ཅིག་གི་བར་ན་ཀོ་ལུ་འཇའ་ཡལ་དོ་བཟུམ་ཡལ་ཡར་སོ་ཡི་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་དེ་འདི་རྗེ་བཙུན་རས་ཆུང་པ་ཁོ་ར་སྐུ་དངོས་སུ་ར་ཏེ་མར་བྱོན་བྱོན་མི་གི་ཡིད་ཆེས་དེ་སྦེ་བྱུང་ཡི་ཟེར། ཏེ་མི་ཕམ་ཆོས་ཀྱིས་དེ་སྦེ་གསུངམ་ཨིན་མས་ལགས། དེ་ལས་སྦེ་མར་ལས་ཡར་སྦེ་ཏེ་ད་བག་གྲོ་རྡོར་གླིང་ཟེར་མི་འདི་ད་བག་གྲོ་རྡོར་གླིང་ཟེར་མི་འདི་ང་བལྟ་བ་ཅིན་ང་བཅས་ར་རྗེ་རྒོད་ཚང་པ་དང་ཚུ་གི་གདན་ས་ཡོད་ས་འོང་ནི་མས་ལགས། ད་ཨ་ནཱ་ལུ་ཕེབས། ཏེ་ད་ཨ་ནཱ་ལུ་ཏེ་ད་རང་བྱོན་རྡོ་རྗེ་སེམས་དཔའ་ཅིག་ཡོད་དོ་མས། ད་ཨ་ནི་རང་བྱོན་རྡོ་རྗེ་སེམས་དཔའ་འདི་མཇལ་བའི་སྐབས་ལུ་ཏེ་མི་ཕམ་ཆོས་རྒྱལ་གྱིས་ཨ་ནི་མཇལ་བའི་སྒང་ལས་ཨ་ནི་སྐུ་འདི་ལས་གནམ་མེད་ས་མེད་ཀྱི་བདུད་རྩི་གི་རྒྱུན་བབས་ཏེ་གི་སྦེ་ཨ་ནི་སྦེ་ཞལ་དཀར་ནང་ལུ་གཟིགསཔ་ད་ལུ་ཞལ་ཕྱག་ནང་ལུ་གཟིགསཔ་ད་ལུ་དཀར་ཡོལ་ཕྱེད་དེ་ཅིག་ཐོན་ཡི་ཟེར་མས། བདུད་རྩི་བབས་ཏེ་ལགས། ད་ཨ་ནཱ་ལས་སྦེ་མར་ལས་ཡར་ཏེ་རིམ་པ་བཞིན་དུ་ཆོས་རྒྱལ་གླིང་ལོ་ཟེར་ཏེ་ད་མར་ལས་ཡར་ཆ་མཉམ་ད་ཡར་ད་ལོག་བྱོན་མི་སྐབས་སུ་ལུ་གནས་གཟིགས་སྦེ་ཏེ་གནས་གཟིགས་ཅིག་གཟིགས་ཅིག་ཨ་ནི་སྦེ་བྱོན་བྱོནམ་ཨིན་པས། ཏེ་ད་མར་ལས་ཡར་བྱོན། དེ་ལས་ཏེ་ང་བཅས་ར་ཨོ་རྒྱན་གཟིམ་ཕུག་ཟེར་མི་འདི་ཏེ་ད་ཨ་ནི་ང་བཅས་ཀྱི་ཧེ་མ་འབྲུག་པ་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱིས་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་མཇལ་ཟབ་ཆོས་པདྨ་སྙིང་ཐིག་ཟེར་ཏེ་རྫོགས་ཆེན་པདྨ་སྙིང་ཐིག་གི་གདམས་པ་གནང་ས་འདི་ཨ་ནཱ་ཨིན་དོ་མས་པ་ལགས། ད་ཨ་ནཱ་ལུ་ཨོ་རྒྱན་གཟིམ་ཕུག་ཟེར་མི་ནང་ཏེ་བྱག་ཕུག་ཨིན་མས་པ། ཏེ་ཧེ་མ་རྒྱལ་དབང་རྗེ་ཨ་ནཱ་ལུ་ཐུགས་དམ་གནང་བཞུགསཔ་ད་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་བྱོན་རྫོགས་ཆེན་པདྨ་སྙིང་ཐིག་འདི་ཨ་ནཱ་ལུ་གནང་ནུག་པ་ལགས་ཁོང་ལུ། ད་ཨ་ནི་ཨོ་རྒྱན་གཟིམ་ཕུག་མཇལ་བར་བྱོནམ་ད་ལུ་ཏེ་ཧེ་མ་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱི་སློབ་དཔོན་གུ་རུ་ཏེ་ཨོ་རྒྱན་གུ་རུ་རིན་པོ་ཆེ་དངོས་སུ་མཇལ་ཏེ་གི་སྦེ་ཏེ་རྫོགས་ཆེན་པདྨ་སྙིང་ཐིག་གི་གདམས་པ་འདི་ཚུ་ད་ཨ་ནཱ་ལུ་གནང་གནངམ་ཨིན་པས། ཨ་ནི་གི་རྟེན་འབྲེལ་ལས་བརྟེན་ཏེ་གི་སྦེ་ཏེ་ངག་དབང་ཆོས་ཀྱི་རྒྱལ་པོ་དཔོན་སློབ་འདི་ཚུ་དེ་ནང་ལུ་ཏེ་ཨ་ནི་ཨོ་རྒྱན་གཟིམ་ཕུག་ཟེར་མི་གི་གནས་འདི་ནང་ལུ་ཏེ་བྱོན་མི་གི་སྐབས་ལུ་ཡང་ཏེ་གནམ་མེད་ས་མེད་ཀྱི་ནམ་མཁའ་ལས་མར་འཇའ་ཡི་གུར་ཕུབ། ད་ཨ་ནི་སྦེ་འབད་ཏེ་ད་ཨ་ནི་སྦེ་ཨ་ནི་བྱག་ཕུག་གི་ནང་ཁོངས་ནང་མཇལ་བར་འགྱོ་བའི་སྒང་ལས་ཏེ་མི་ཕམ་ཆོས་ཀྱི་རྒྱལ་པོ་གིས་ག་དེ་སྦེ་མཇལ་ཡི་ཟེར་བ་ཅིན་ལགས། དེ་ལས་སློབ་དཔོན་རིན་པོ་ཆེ་ཨོ་རྒྱན་གུ་རུ་པདྨ་འབྱུང་གནས་འདི་སྐུ་གཟི་མདངས་དང་ལྡན་པ་ཅིག། སྐུ་གཟུགས་ལུ་དེ་ལས་ད་དར་གྱི་ཕུད་ཁ་སྔོན་པོ་གསོལ་བ་ཟེར་དར་སྔོན་པོ་གི་ད་ཨ་ནི་ཕྱི་ལས་ཕུད་ཁ་གསོལ་མི། ཏེ་ཕྱག་ལུ་རྡོ་རྗེ་དང་ཐོད་པ་བསྣམས་པ་ཅིག་དངོས་སུ་སྦེ་ར་མཇལ་ཡི་ཟེར་མས། ཨ་ནི་མཇལ་ཡི་ཞིནམ་ལས་ཨ་ནི་སློབ་དཔོན་རིན་པོ་ཆེ་གི་ཐུགས་ཀ་ལས་ཡེ་ཤེས་ཀྱི་འོད་ཟེར་ཁ་དོག་རྣམ་པ་ལྔ་སྦེ་དཀར་སེར་དམར་ལྗང་ཟེར་ད་ཁ་དོག་རྣམ་པ་ལྔ་འབད་བ་ཅིན་སྨོ། ད་ཨ་ནི་འཕྲོས་པའི་ཞིནམ་ལས་ཏེ་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་གི་ཐུགས་ལས་ཏེ་འོད་ཟེར་ཁ་དོག་ལྔ་འཕྲོས། འོད་ཟེར་ཁ་དོག་ལྔ་པོ་དེ་ཏེ་རྗེ་ངག་དབང་ཆོས་ཀྱི་རྒྱལ་པོ་གི་ཐུགས་ཀ་ལུ་ཐིམ་པའི་གི་སྣང་བ་ཅིག་བྱུང་ཡི་ཟེར་མས། དེ་ལས་ཁོ་ར་གིས་ཨ་ནི་སྦེ་མཇལ་ནུག་ལགས། ད་ཁོ་གི་ཕྱག་ཞུ་མི་འདི་ཚུ་གི་མཐོང་སྣང་ལུ་འབད་བ་ཅིན་ཏེ་འཇའ་ཡི་གུར་སྤུབས་པའི་གི་ནང་ན་ལུ་དེ་ལས་ཨོ་རྒྱན་གུ་རུ་རིན་པོ་ཆེ་ཨ་ནི་སྦེ་ང་བཅས་ར་ལག་པ་གིས་བྲིས་བྲིསཝ་བཟུམ་སྦེ་ད་ཨ་ནེམ་ཅིག་ཏེ་མཇལ་ཡི་ཟེར་མས་ཨིན་མས། ཏེ་ཆ་མཉམ་གྱིས་མཇལ་ནུག་ཨ་ནི་འདི། ཨ་ནི་གི་གཟིམ་ཕུག་འདི་ནང་ལུ་ལགས། ད་ཨ་ནཱ་ལས་ཏེ་གནམ་མེད་ས་མེད་ཀྱི་ཁོང་ར་དཔོན་སློབ་ག་ཨིན་ཏེ་ག་ར་འདི་ཐུགས་ཉམས་པ་འདི་གིས་སྦེ་ད་ཨ་ནི་སྦེ་ཏེ་བྱུང་ཡི་ལོ་རྒྱུས་མས་ལགས། ཏེ་དེ་ལས་སྦེ་ཏེ་ཡར་ང་བཅས་ར་ཧ་ཧོ་གངས་ཟེར་མི་འདི་གི་རྩ་བ་ལུ་ཨིན་དོ་མས། ད་ཧ་ཧོ་གངས་གཟིགས་ཅི་གཟིགས་ཅི་སྦེ་དེ་ལས་ཆོས་ཀྱི་གླིང་ཟེར་མི་ནང་ལུ་བྱོན། ད་ཨ་ནཱ་ལས་ཏེ་ཡར་རིམ་པ་བཞིན་དུ་ཏེ་དེ་ནང་ལུ་ཡང་ཏེ་ད་དགེ་འདུན་ལེ་ཤ་ཡོད་དོ་མས་པ། སྒྲུབ་སྡེ་དང་ཚུ་དེ་ཚུ་གིས་ག་བྱོན་ས་ལུ་ཏེ་བསུ་བ་སེར་སྦྲེང་གི་ཐོག་ལས་ཏེ་ད་ཞབས་ཏོག་བསྙེན་བཀུར་མ་ཐུབ་ཐུབ་སྦེ་ཞུ། དེ་ལས་ཏེ་ཨ་ནཱ་ལུ་བྱ་ནག་ཆེན་པོ་ཟེར་མི་གི་ཏེ་ད་གྲུབ་ཐོབ་བླ་མ་གོང་མ་ཅིག་ཨིན་དོ་མས་ལགས། ཨ་ནི་བྱ་ནག་ཆེན་པོ་ཟེར་མི་འདི་གིས་བཏབ་པའི་གི་གཙུག་ལག་ཁང་ཅིག་ཡོད་ཟེར། ད་ཨ་ནི་གཙུག་ལག་ཁང་དེ་ལས་དྲང་སྲོང་གནས་པའི་གི་མཛོད་ནང་ལུ་དེ་ལས་ཕོ་བྲང་ལྷུན་གྲུབ་གསས་ཁང་ལུ་ཟེར་མི་འདི་ཚུ་ད་ཨ་ནི་སྦེ་མཇལ་ཏེ་གི་སྦེ་ཏེ་དེ་ལས་ཆོས་ཀྱི་གླིང་ཟེར་མི་ད་མ་པ་བྱ་ཡུལ་ལས་མར་ལས་ཡར་འོངམ་ད་འོང་ནི་མས་ལགས། ད་ཨ་ནཱ་ལས་སྦེ་ཏེ་དེ་གི་སྐབས་དེ་ལུ་མར་ལས་ཡར་ལོག་བྱོནམ་ད་ལུ་དེ་ལས་ལོག་སྟེ་ར་ཏེ་ག་ཅི་ལོ་ཚུར་སྟག་རྩེ་ཟེར་མི་འདི་ལུ་ཚུར་བྱོན། ད་ཨ་ནི་སྟག་རྩེ་ཟེར་མི་ནང་ལུ་ཏེ་མར་བྱ་ཡུལ་གྱི་རྒྱལཔོ་གོང་མ་བསྟན་འཛིན་ནོར་བུ་ཟེར་ད་མི་ཕམ་ཆོས་ཀྱི་རྒྱལཔོ་བྱོན་མིའི་སྐབས་ལས་ཏེ་མར་བྱ་ཡུལ་རྒྱལཔོ་འདི་ཁོང་ཨིན་མས་ལགས། ད་ཨ་ནི་འདི་ཚུ་ཡང་ད་ལོག་ཡར་ཨིན་ན་བྱོན་ནུག་གསུངམ་མས། འདི་ཚུ་མཇལ། འདི་ཚུ་གི་གཞིས་ལེན་ཞབས་ཏོག་ཕུན་སུམ་ཚོགས་སྦེ་ད་ཨ་ནི་སྦེ་འབད་དེ་དེ་ལས་ཏེ་རིམ་པ་བཞིན་དུ་སྦེ་དེ་ལས་ཏེ་དེ་ནང་ལུ་གོང་མ་བསྟན་འཛིན་ནོར་བུ་ཟེར་མི་འདི་ང་བཅས་ར་ཡོངས་གྲགས་ཀྱི་འབད་བ་ཅིན་ཏེ་དཔལ་ཆེན་རྒ་ལོ་གི་སྤྲུལ་པ་ཨིན་ཟེར་དེ་སྦེ་བཤདཔ་ཨིན་པས་ཟེར་མས་པ་ལགས། ཏེ་དཔལ་རྒ་ལོ་གི་སྤྲུལ་པ་ཨིན་ཟེར། ཏེ་ཨ་ནི་ལས་ཨ་ནི་སྦེ་ཏེ་ཁོ་དཔལ་ཆེན་རྒ་ལོ་གི་སྤྲུལ་པ་ཨིན་ཟེར་ཏེ་སླབ་སྟེ་ཨ་ནི་གི་མཚན་ཡོངས་གྲགས་ཡོད་ནི་འདི་གིས་ཏེ་ཨ་ནི་གོང་མ་བསྟན་འཛིན་ནོར་བུ་གི་ཞབས་ས་ལས་དེ་ལས་འཇམ་དབྱངས་ཆོས་ཀྱི་གྲགས་པའི་གི་བཀའ་འབུམ་ཆ་ཚང་གི་ལུང་ཡང་ཏེ་མི་ཕམ་ཆོས་ཀྱི་ཁོང་ལས་གསན་ཡི་ཟེར། དེ་གིས་མ་དོ་བར་དུས་ཀྱི་འཁོར་ལོ་གི་འགྲེལ་ཆེན་དྲི་མེད་འོད་ཀྱི་ལུང་འདི་ཚུ་ཡང་ཏེ་ཁོང་ལས་གསན་ཡི་ཟེར་མས་པ་ལགས། ད་ཨ་ནི་ལས་སྦེ་ཏེ་ད་དེ་ནང་གི་སྡེ་པ་གཞུང་གིས་ཏེ་ཞབས་ཏོག་མ་ཐུབ་ཐུབ་སྦེ་མཛད་དེ་གི་སྦེ་ཏེ་ཟླཝ་གཅིག་དེ་ཅིག་དེ་ནང་ལུ་བཞུགས། བྱ་ཡུལ་ལུ་ར་ཨིན་མས་ང་བལྟ་བ་ཅིན་ཏེ། དེ་ལས་མར་བྱ་ཡུལ་སྨད་ཀྱི་ཁ་ཐུག་ལུ་བྱོན། ད་ཨ་ནཱ་ལེ་ཤ་བྱོན་ནུག་ལགས། ད་ཨ་ནི་སྦེ་ཏེ་བྱ་ཡུལ་སྨད་ཀྱི་ཁ་ཐུག་བྱོན་མིའི་སྐབས་སུ་ལུ་བེའུ་ཁ་ཟེར་མི་འདི་མཇལ་བའི་སྐབས་སུ་ལུ་ཨ་ནཱ་ལུ་ཇོ་བོ་བྱིན་རླབས་ཅན་ཅིག་ཡོདཔ་མས། ཨ་ནི་ཇོ་བོ་གི་སྐུ་བྱིན་རླབས་ཅན་འདི་ལས་ཏེ་ད་ཨ་ནི་མི་ཕམ་ཆོས་ཀྱི་བྱོན་མིའི་སྐབས་ལུ་གནམ་མེད་ས་མེད་བདུད་རྩི་གི་རྒྱུན་བབས་ཏེ་གི་སྦེ་ཏེ་ངོ་མཚར་བའི་གི་རྟགས་དང་མཚན་མ་ལེ་ཤ་ཅིག་ར་བྱུང་ཡི་ཟེར་མས་པ། ཏེ་ལོག་སྟེ་ར་ཏེ་མར་ལས་ཡར་ལོག་སྟེ་གི་སྦེ་དེ་ལས་ཏེ་ཡར་ང་བཅས་ར་ཏེ་ད་བྱ་ཡུལ་ལུ་བྱོན། བྱ་ཡུལ་ལུ་ཆོས་རྒྱལ་ལྷུན་གྱིས་དང་གཅིག་ཁར་ཡང་མཇལ། དེ་ལས་ཏེ་མར་ལས་ཡར་སྦེ་རིམ་པ་བཞིན་དུ་སྦེ་དེ་ལས་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོའི་གི་ཞབས་ས་ལུ་བཅར། དེ་ལས་ད་ཨ་ནི་གི་སྐབས་ལུ་ཏེ་སྡེ་པ་མཚོ་སྐྱེས་རྡོ་རྗེ་འདི་ཚུ་ཡང་མར་བྱོན་ཏེ་འདུག་ཟེར་ཨིན་མས། ད་ཨ་ནི་འདི་ཚུ་མཇལ། ཏེ་ཟླཝ་གཅིག་དེ་ཅིག་ད་རུང་མར་བཞུགས་བཞུགསཔ་མས་ལོག་སྟེ། དེ་ལས་ལོག་ཤུལ་ཤུལ་ཏེ་ད་ང་བཅས་འབད་བ་ཅིན་ཟླཝ་ལྔ་པ་དེ་ཅིག་ཁར་ཨིན་མས། ཏེ་ད་ལོག་ཡར་ར་ལུང་གི་ཁ་ཐུག་ལུ་ཏེ་བྱོན་ནི་སྦེ། ཏེ་དེ་ལས་ཁོང་གཉིས་ཏེ་ད་མར་ལས་ཡར་བྱོན་མིའི་སྐབས་ལུ་ཏེ་མར་མཆོད་ཡོན་གཉིས་ནས་འབུལ་ངེས་ཟེར་བའི་སྐབས་སུ་ལུ་ད་ཀུན་མཁྱེན་རིན་པོ་ཆེ་གི་ཁ་ཐུག་ལས་ཏེ་མི་ཕམ་ཆོས་ཀྱི་ལུ་གསོལ་རས་འདི་ཚུ་མ་ཐུབ་ཐུབ་སྦེ་གནང་། ཏེ་མར་བྱ་ཡུལ་གྱི་ད་བསྟན་པའི་གི་སྦྱིན་བདག་རྒྱལ་པོ་སྐུ་འཁོར་འདི་ཚུ་གི་ཁ་ཐུག་ལས་འབུལ་བ་མ་ཐུབ་ཐུབ་སྦེ་ཕུལ་གནང་གནངམ་ཨིན་པས་ལགས། ད་དེ་ལས་རིམ་པ་བཞིན་དུ་སྦེ་ཏེ་དེ་ལས་མར་ལས་ཡར་བྱོན། དེ་ལས་ཏེ་ཡར་ར་ལུང་ལུ་བྱོན། དེ་ལས་ཏེ་ག་ཅི་ལོ་ར་ལུང་ལུ་བྱོན་མི་གི་སྐབས་སུ་ལུ་ཏེ་ལམ་འདི་ཡར་ཡར་འབྲོག་ཆོས་རྫོང་ཟེར་ཏེ་ང་བཅས་ར་ར་ལུང་གི་གདན་ས་གི་ཡན་ལག་ཨིན། ཏེ་ཨ་ཡར་ལས་སྦེ་བྱོན། ཏེ་ཡར་ལས་མར་སྦེ་འབད་ཞིནམ་ལས་སྟག་ལ་ཟེར་མི་ནང་ལུ་བྱོན། ཏེ་སྟག་ལ་ལུ་ལྷོད་པའི་སྒང་ལས་ཏེ་མར་ལས་ཡར་ཏེ་ང་ར་ལུང་གི་ཏེ་ད་ཁོ་རའི་གི་ཡུམ་དང་དེ་ཚུ་གི་བསུ་བ་དེ་ཚུ་ཡང་ཡར་ལུ་འོང་སྦེ་སྦེ་དེ་ལས་དཔལ་ར་ལུང་གི་དགོན་པ་ལུ་ཏེ་ད་མར་འོང་ཡི་ཟེར་ཨིན་མས། ད་དེ་ནང་ལུ་མར་ཏེ་ར་ལུང་ལུ་བྱོན། ཏེ་ད་ར་ལུང་ལུ་བྱོན་མིའི་སྐབས་སུ་ཡང་ད་ཡུདཔ་ཅིག་ཟླཝ་བཞི་ལྔ་ཅིག་མ་ལང་པར་བཞུགས་ད་སྦེ་སྦེ་ཏེ་དུས་ཡུན་རིངམོ་སྦེ་བཞུགས་བཞུགསཔ་འབད་ནི་དེ་གིས་ད་ཁོང་ཡང་གདན་ས་གི་གདན་འཛིན་གཙོ་བོ་ཨིན་པས། ཏེ་ཁོང་ཁྲི་མངའ་འདི་མ་གསོལ་ལགས། ད་ཨ་ནི་སྦེ་སྦེ་དེ་ལས་ཏེ་ཁྲི་མངའ་གསོལ་མ་གསོལ་མི་འདི་ད་ཅི་ཁ་ཙ་ང་ཞུ་དོ་བཟུམ་ཅིག་ཡོད། ཏེ་ཁོ་རའི་གི་ཡབ་ཏེ་ཡོངས་འཛིན་ངག་གི་དབང་ཕྱུག་འདི་ཏེ་དགུང་ལོ་གཞོནམ་སྦེ་ར་གློ་བུར་དུ་ཏེ་རོགས་ཀྱིས་གསོལ་དུ་དྲངས་ཏེ་གི་སྦེ་ཏེ་ཨ་ནི་སྦེ་གཤགས་སོ་ནུག་པ་སྨོ། ད་ཨ་ནི་བཟུམ་ནང་ལུ་ཧེ་མ་ཁོ་ག་དེ་ལོ་གདན་འཛིན་སྦེ་ཁྲི་མངའ་གསོལ་ནི་གི་ཏེ་ཨ་ནི་འབད་མ་ཚུགས་ཅིག་བར་ན་ཁོ་ལུ་ཏེ་གློ་བུར་དུ་ཏེ་ཡབ་ཞི་བར་གཤེགས་སོ་སྦེ་སྦེ་ཏེ་ཨ་ནི་ཚ་སུ་ཅིག་ཏེ་མ་པ་གདན་འཛིན་ཨིན་ནི་འདི་ཁོ་ར་ར་ཨིན། ཏེ་ཨིན་རུང་རུང་ཡང་ར་ལུང་གི་ཏེ་ད་ལུགས་ལས་ཏེ་དེ་ནང་ལུ་ཏེ་ར་ལུང་གི་གདན་འཛིན་ལུ་ཁྲི་མངའ་གསོལ་འབད་ར་འབད་དགོ་པས་ལགས། ཏེ་ང་བཅས་ནཱ་འབད་བ་ཅིན་རྗེ་མཁན་པོའི་གི་ཁྲི་འདོན་འབད་དོ་བཟུམ་སྦེ་ཨིན་པས། ཏེ་ཨ་ནི་སྦེ་སྦེ་དེ་ལས་ཏེ་ཡར་བྱོན་ཏེ་གི་སྦེ་ཏེ་ང་བཅས་ར་ཡང་དགོན་རྒྱལ་བའི་ཕོ་བྲང་ཟེར། ཏེ་ཡང་དགོན་རྒྱལ་བའི་ཕོ་བྲང་ཟེར་མི་འདི་མ་པ་ར་ལུང་ར་ཨིན་པས། ལྐུགས་པ་ཁམས་གསུམ་ཟིལ་གནོན་བཞུགས་ས་འདི་ཨ་ནཱ་ཨིན་ཟེར་མ་པ་རང་བྱུང་ཁརྶ་པཱ་ཎི་འདི་ཡར་སྤོས་སྐྱ་ལུ་ཨིན་དོ་མས་ལགས། ཏེ་ལྐུགས་པ་ཁམས་གསུམ་ཟིལ་གནོན་འདི་མར་ཏེ་ད་ཨ་ནི་ར་ལུང་གི་ནང་རྟེན་ཡོད་ན་མེན་ན་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར་ཞལ་བཞུགས་པའི་སྐབས་ལུ་ར་ཏེ་སློབ་མ་འདི་ཚུ་གིས་ཏེ་བཞེངས། སློབ་མ་དང་སྦྱིན་བདག་འདི་ཚུ་གིས་ཨ་ནི་རྒྱུ་གཟི་ཁྱིམ་ལས་སྦེ་བཞེངས། ཁོ་རའི་སྐུ་ཚེ་དང་མཉམ་སྦེ། དེ་ལས་ཆོས་རྗེ་ཁོ་ར་གིས་རབ་གནས་གནང་། གསུང་ཚར་གསུམ་བྱོན་བྱོནམ་ཨིན་ཟེར། སྐུ་པར་ཁམས་གསུམ་ཟིལ་གནོན་འདི་ཏེ་རྗེ་བྱིན་རླབས་ཆེ་མི་འདི་ཨ་ནི་ཨིན་མས་ལགས། ད་ཨ་ནི་སྐུ་པར་ཁམས་གསུམ་ཟིལ་གནོན་འདི་ལུ་ལེགས་ཉེས་ཀྱི་བརྟག་པ་གནམ་མེད་ས་མེད་ཡོད་ཟེར་མས། ཞལ་གྱི་མདངས་འགྱུར་སྟངས་ལས་བརྟེན་ཏེ་གིས་ལོ་ཡི་ལེགས་ཉེས་དགོན་པ་གི་འཚུབ་ཆ་ག་ཅི་ར་ཡོད་དེ་འབད་ས་ཅི་རུང་སྐུ་པར་ཁམས་གསུམ་ཟིལ་གནོན་འདི་དང་རང་བྱུང་ཁརྶ་པཱ་ཎི་འདི་གིས་སྟོན་ཚུགས་ཟེར་ཨ་ནི་སྦེ་འདུག་པ་ལགས། ཏེ་ཧེ་མ་གི་རུང་ཡང་ར་ལུང་གི་ཏེ་ལོ་རྒྱུས་ནང་ལུ་ཨ་ནི་སྦེ་འདུག། དེ་ལས་འབད་ཏེ་ཡང་དགོན་གྱི་ཕོ་བྲང་ཏེ་ར་ལུང་གི་ཁ་ཐུག་ལུ་བྱོན་ཨིན་མས། ད་ཨ་ནཱ་བྱོན་འབད་ཞིནམ་ཏེ་དེ་ནང་གི་འདི་ཚུ་གིས་དེ་ལས་ཏེ་གཞི་ལས་མ་ཐོབ་ཐོབ་སྦེ་ཁོ་ར་ལོག་སྟེ་བྱོན་མི་གི་ཏེ་བསུ་བ་སེར་སྦྲེང་འདི་ཚུ་འབད། ཏེ་མར་ར་ལུང་ལས་སྦེ་ཡར་ཏེ་སྤོས་སྐྱ་གི་གཟིམ་ཁང་ལུ་རྟག་བུ་ན་བུ་བཞུགས་ས་འདི་སྤོས་སྐྱ་ལུ་བཞུགས་དོ་ཨིན་མས། དེ་ལས་སྤོས་སྐྱ་ལུ་བཞུགས། དེ་ལས་ཏེ་ལོ་དུས་ཀྱི་ང་བཅས་ར་རྟག་བུ་ན་བུ་གི་ད་དུས་ཆེན་ཚེས་10་དེ་ལས་ཏེ་ང་བཅས་ར་འབུམ་སྡེ་གི་རིགས་འདི་ཚུ་ཡང་མ་བཏུབ་བཏུབ་སྦེ་སྔར་བ་རྒྱས་པས་ད་ཨ་ནི་སྦེ་གནང་སྦེ་སྦེ། དེ་ལས་ཏེ་ཨ་ནི་ཏེ་ལོ་ད་རུང་ལོ་རེ་རེ་བཞིན་དུ་ལུ་ཁོང་ད་རྟག་བུ་ན་བུ་གདན་ས་བཞུགས་ནི་མིན་ནུག་པ་ལགས། གདན་ས་གི་འཛིན་སྐྱོང་འབད་དགོ་པས། དེ་ནང་གི་འབུམ་སྡེ་ཆེན་མོ་རྟག་བུ་ན་བུ་བཞུགས་མི་དགེ་འདུན་པ་འདི་ཚུ་གི་འཚོ་བ་མཐུན་རྐྱེན་འབདཝ་ད་ལུ་ཏེ་ག་ཏེ་གོ་ཏེ་ལས་འབད་ཏེ་ག་ཅི་ལོ་ལྗོངས་རྒྱུ་ད་འདུལ་བ་ནང་ལས་འབད་བ་ཅིན་ལྗོངས་རྒྱུ་ཟེར་སླབ་མས་སྨོ། ཏེ་ང་བཅས་ནང་འབད་བ་ཅིན་ཏེ་ད་མེ་ཏོག་ལ་ཕེབས་པ་ཟེར། ཏེ་ད་ཨ་ནི་བསོད་སྙོམས་ཀྱི་ཏེ་དུས་ལུ་བྱོན་ཏེ་བསོད་སྙོམས་ཏེ་མ་པ་གཙོ་བོ་ཁོང་ཏེ་ད་ཧེ་མ་ལས་ར་ཁོང་ར་སྐུ་གོང་མ་འདི་ཚུ་གི་ཁ་ཐུག་ལས་ར་ཏེ་ད་ག་ཏེ་གོ་ཏེ་ལས་འབད་ཏེ་བསོད་སྙོམས་བཟུམ་ཅིག་སྦེ་བྱོན། དེ་ནང་ལུ་འོང་བཀའ་ཆོས་གནང་། དེ་གི་འབུལ་བ་འདི་འབག། ཏེ་ཡར་གདན་ས་ལུ་བསྐྱལ། ཡར་གདན་ས་གི་ཏེ་ཉམས་བཅོས་དེ་ནང་གི་སྐུ་གསུང་ཐུགས་ཀྱི་རྟེན་ནི་བཞེངས་ནི་ལོ་ལྟར་གྱི་འབུམ་སྡེ་དང་ཏེ་ཨ་ནི་འདི་ཚུ་བཟུང་ནི་ཚུ་ག་ར་ཨ་ནི་སྦེ་ཏེ་གནང་སྟེ་བཞུགས་དགོ་པས་ལགས། ར་ལུང་གི་གདན་འཛིན་འདི་འགན་ཁུར་སྦོམ་ཨིན་པས། ཏེ་འབྲུག་པའི་གི་ད་ཆོས་གཞིས་ཆ་མཉམ་ཁོང་གིས་བདག་འཛིན་འབད་དགོ་པས། འབྲུག་པའི་གི་གདན་ས་མ་ལག་དང་བཅས་པ་ཆ་མཉམ་གྱིས་འཛིན་སྐྱོང་གནང་དགོ་པས་ལགས། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ནམ་ཟླ་སྟོན་གྱི་དུས་སུ་ལུ་ཏེ་བྱཱར་འདི་ཡར་ར་ལུང་བཞུགས། ཏེ་ནམ་ཟླ་སྟོན་གྱི་དུས་སུ་ལུ་ཏེ་ད་ཕར་ག་ཅི་ལོ་རོང་གི་ཁ་ཐུག་ལས་ཕར་ཏེ་དེ་ལས་གཙང་རོང་ཟེར་བ་ཅིན་ཏེ་མ་པ་གཙང་ལུ་ར་ཨིན་མས་ལགས། རོང་ཟེར་བ་ཅིན་ད་ཨ་ནི་གི་ཁ་ཐུག་ལས་ཕར་ཏེ་བསོད་སྙོམས་ལུ་བྱོན། ཏེ་དེ་ལས་ཧེ་མ་རྗེ་གོང་མ་མི་ཕམ་ཆོས་ཀྱི་རྒྱལ་པོ་དགོངས་པ་རྫོགས་ཞིནམ་ལས་དེ་ལས་ཨ་ནི་རོང་གི་ཁ་ཐུག་ལས་ཕར་ང་བཅས་ར་གདན་ས་གི་ཁ་ཐུག་ལས་བླམ་ག་ཡང་མ་བྱོནམ་ཧ་ལམ་ཡར་སོང་ནི་མས་པ། མི་ཕམ་ཆོས་ཀྱི་རྒྱལ་པོ་དགོངས་པ་རྫོགས། ཏེ་མི་ཕམ་ཆོས་ཀྱི་རྒྱལ་པོ་དགོངས་པ་རྫོགས་ཞིནམ་ལས་ཏེ་དེ་ལས་ཏེ་ད་ཡོངས་འཛིན་ངག་གི་དབང་ཕྱུག་གི་སྐབས་ལུ་བྱོན་མ་ཚུགས་ནི་མས། ཏེ་དེ་ལས་ད་རེས་སྲས་མི་ཕམ་ཆོས་ཀྱི་རྒྱལ་པོ་ཁོ་རའི་གི་སྐུ་དུས་ཚུན་ཚོད་ཀྱི་ནང་འཁོད་ནང་ལུ་བར་ན་ཁོ་ལས་ཧ་ལམ་ཅིག་ཏེ་ས་ཐོག་ལུ་ལུས་ནི་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོ་ཕར་བྱོན་མི་གུ་ལས་དེ་ལས་ཏེ་མི་ཕམ་ཆོས་ཀྱི་རྒྱལ་པོ་བཟུམ་ཅིག་འབད་བ་ཅིན་ཨ་ནི་རོང་གི་ཁ་ཐུག་ལུ་ཏེ་ད་རེས་བྱོན་ནི་འདི་ཏེ་ཐེངས་དང་པ་ཨིན་ཟེར་མས་པ་ལགས། ད་ཨ་ནཱ་ལུ་རོང་ནང་ལུ་ཡོད་མི་འདི་ཚུ་གིས་ཏེ་ཁོ་བྱོན་མི་གུ་ལས་གནམ་མེད་ས་མེད་དགའ་ར་འདི་ད་ང་བཅས་ནཱ་ལས་ཚུར་ཏེ་ད་དཔལ་འབྲུག་པའི་གི་གདན་ས་ལུ་བཞུགས་མི་འདི་ཚུ་ད་ངག་དབང་ཆོས་ཀྱི་རྒྱལ་པོ་ཁོ་ར་བྱོན། ད་ཁོ་དགོངས་པ་རྫོགས་ཞིནམ་ལས་ག་ཡང་མ་བྱོན་ཡུན་རིངམོ་ཡར་སོ་ཡི་ཟེར། ཏེ་ད་རེས་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་གི་རིགས་ལས་འབད་བ་ཅིན་ཁོ་རའི་གི་ད་ཚའོ་མས་སྨོ་ཤིག་ལགས། ཏེ་དོན་དག་ངོ་མ་ལུ་འབད་བ་ཅིན་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་ར་ངོ་མ་ཨིན་མས། སྐུ་ཡི་ཡང་སྲིད་འཁྲུལ་པ་མེད་པ། ད་ཨ་ནི་འབདཝ་ལས་ཏེ་ནཱ་ལུ་ཏེ་གནམ་མེད་ས་མེད་མི་འདི་ཚུ་གིས་ཏེ་དགའ་ར་འདི་ཞབས་ཏོག་འདི་ཚུ་ཡང་མ་ཐུབ་ཐུབ་སྦེ་ཞུ། ད་ཨ་ནཱ་ལུ་སྐུ་ཡི་རྟེན་རོང་བྱམས་ཆེན་ཟེར། རོང་བྱམས་ཆེན་ཟེར་མི་གི་དགོན་པ་ནང་ལུ་ཏེ་རྗེ་བཙུན་བྱམས་པ་མགོན་པོ་གི་རྟེན་ཡོད་དོ་མས། ཨ་ནི་འདི་ཚུ་ལུ་དཀར་མེ་སྙན་དར་འདི་ཚུ་ཕུལ། དགེ་འདུན་འདི་ཚུ་ལུ་ཏེ་ཆང་གི་མང་ཇ་འདི་ཚུ་དྲངས། དེ་ལས་ཨ་ནཱ་ལས་ཕར་ཏེ་གཞིས་ཀ་རིན་ཆེན་སྤུངས་ཟེར་མི་ནང་ལུ་ཕེབས། གཞིས་ཀ་རིན་ཆེན་དང་ཕུ་བོད་ལུ་ཨ་ནི་སྦེ་རང་སོ་སོ་གི་ལུང་པ་ནང་ཕར་དཔོན་ལེ་ཤ་འདུག་པ་ལགས། སྡེ་པ། ཏེ་ཨ་ནི་སྦེ་འབདཝ་ད་ལུ་ཏེ་སྡེ་པ་ངག་དབང་འཇིགས་གྲགས། ཏེ་གཉེར་ཆེན་གསལ་བ་རྣམ་རྒྱལ། ད་ཨ་ནི་འདི་ཚུ་གིས་ཏེ་ད་རྡོ་རྗེ་དཔོན་སློབ་ཀྱི་ད་ཞབས་ཏོག་བསྙེན་བཀུར་འདི་ཚུ་དེ་ནང་གི་དཔོན་སྡེ་པ་འདི་ཚུ་གིས་མས་ལགས། ཏེ་ནཱ་ཨ་ནཱ་ལུ་ག་ཅི་ཡོད་ཟེར་བ་ཅིན་རྒྱལ་དབང་ག་ཅི་ལོ་རྗེ་རྒོད་ཚང་པའི་གི་དབུ་ཐོད་ཨ་ནཱ་ལུ་བཞུགས་ཏེ་ཡོད་པས་ཟེར་མས། རོང་བྱམས་ཆེན་ཟེར་མི་ནང་ལུ། ད་ཨ་ནི་དབུ་ཐོད་འདི་ཚུ་ཡང་མཇལ། དེ་ལས་ཏེ་ནཱ་ལས་སྦེ་དེ་ལས་ཏེ་ཕར་མཛད་དགོ་མི་གི་མཛད་རིམ་འདི་ཚུ་ཏེ་ག་ར་མ་ཐུབ་ཐུབ་སྦེ་མཛད། ཏེ་དེ་ནང་ལུ་ཏེ་ང་བཅས་ར་འབུལ་བ་དང་ཞབས་ཏོག་འདི་ཚུ་ཕུལ་མི་ལེ་ཤ་ཅིག་ར་ཐོན། ཏེ་ཕར་ལས་ལོག་སྟེ་གི་ལོག་སྟེ་ར་ཏེ་གདན་ས་ར་ལུང་ཡར་སྤོས་སྐྱ་ལུ་བྱོན་ཏེ་གི་སྦེ་ཏེ་སྐུ་མཚམས་ཟླཝ་5་དེ་ཅིག་ཏེ་ད་མཚམས་བཅད་དེ་བཞུགས་ཅི་ཟེར་མས་པ། ད་ཨ་ནི་བཞུགས་པའི་གི་ནང་འཁོད་ལུ་ཡང་ཏེ་གསུང་ངག་བཅད་དེ་གི་སྦེ་གནམ་མེད་ས་མེད་དམ་དམ་སྦེ། དེ་ལས་སྐུ་མཚམས་འདི་གྲོལ་སྒང་ལས་ད་རུང་ཏེ་ཕྱོགས་དང་ཕྱོགས་ལས་རྟག་བུ་ན་བུ་ཨ་ནི་མཇལ་བར་འོང་མི་ཏེ་མ་ཆད་པར་ཡོད་དོ་མས་པ། ད་ཨ་ནི་འདི་ཚུ་ལུ་ཏེ་མཇལ་ཁ་འདི་ཚུ་གནང་། ཏེ་འདི་ཚུ་རང་རང་སོ་སོ་གི་ཏེ་ཆོས་དང་འཇིག་རྟེན་གྱི་ད་དཀའ་ངལ་ག་ཅི་ར་ཡོད་རུང་ཏེ་ཡར་ལས་སེལ་གནང་སྟེ་གི་སྦེ་ཨིན་མས། ཏེ་ད་ཨ་ནི་གི་སྐབས་དེ་ལུ་ཏེ་ང་བཅས་ར་འགྲོ་མགོན་ཀུན་ཁྱབ་པ་ཟེར་མི་འདི་གིས་འགོ་བཀལ་ཏེ་གི་སྦེ་ཏེ་ཡར་སྟག་རི་ལུ་ཡོད་མི་གི་ད་སྟག་རི་གི་བླམ་འོང་ནི་མས། ཏེ་སྟག་རི་གངས་ཀྱི་ར་བ་འདི་སངས་རྒྱས་དབོན་རས་ཀྱི་གདན་ས་སྨོ་ལགས། ང་བཅས་ནཱ་ལྷོ་བོད་ཀྱི་མཚམས་ལུ་ཨིན་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་སྟག་རི་གི་བླམ་ཏེ་འགྲོ་མགོན་ཀུན་ཁྱབ་ཟེར་མི་འདི་གིས་ ཏེ་ད་མགུ་བཀལ་ཏེ་གི་སྦེ་ཏེ་གདན་འདྲེན་ཞུ་མི་འོང་སྟེ་སྦེ་ཡར་སྟག་རི་ལུ་བྱོན་དགོ་པས། ཏེ་ད་མར་ལས་ཡར་སྦེ་ཏེ་ད་ཡར་སྟག་རི་གི་ཁ་ཐུག་ཧེ་མ་ལུ་བྱོན་ར་མ་བྱོན་མས་ལགས། མི་ཕམ་ཆོས་ཀྱི་རྒྱལ་པོ་ཏེ་སྟག་རི་ལུ་བྱོན། ཏེ་སྟག་རི་ལུ་བྱོན་མི་སྐབས་སུ་ལུ་ལམ་བདའ་འདི་ཏེ་གཞིས་ཀ་ལྷུན་གྲུབ་སྒང་ལུ་དེ་ལས་ཏེ་ཉི་རོ་སྨད་ལུ་ཟེར་ལེ་ཤ་འདུག་ལགས། ད་ལམ་བདའ་གི་ད་ཨ་ནི་འདི་ཚུ་གི་ཞབས་ཏོག་མ་ཐུབ་ཐུབ་སྦེ་ཞུ། དེ་ལས་ཡར་གནས་ཆེན་སྟག་རི་ལུ་ཕེབས། ཏེ་ད་ཡར་ལུ་བྱོན་མི་སྐབས་སུ་ལུ་ཡར་ལུ་ཡོད་མི་འདི་ཚུ་གིས་གནམ་མེད་ས་མེད་ཀྱི་ད་བསུ་བ་སེར་སྦྲེང་གི་ཐོག་ལས་ད་ཨ་ནི་སྦེ་ཏེ་ཡུདཔ་ཅིག་ཡར་ལུ་བྱོན། ཟླཝ་གཅིག་དེ་ཅིག་བཞུགས། ད་རུང་ལོག་ཡར་ལས་མར་ཏེ་མར་གདན་ས་རིན་པོ་ཆེ་ར་ལུང་ལུ་བྱོན། ད་རུང་ཏེ་ནམ་ཟླ་སྟོན་གྱི་དུས་སུ་ལུ་ཕར་གཙང་རོང་གི་མེ་ཏོག་ཟེར་ད་ང་བཅས་ར་ཨ་ནི་བསོད་སྙོམས་བཟུམ་ཅིག་མས། ད་ཨ་ནི་འདི་ཚུ་བྱོན། ལོག་སྟེ་ར་ཏེ་ར་ལུང་ལུ་དགུན་ཏེ་སྐུ་མཚམས་སྦེ་བཞུགས། དེ་ལས་ཏེ་གནམ་ལོ་ལུག་ལོ་གི་སྐབས་སུ་ལུ་ཏེ་ཟླཝ་གཉིས་པའི་གི་ནང་ལུ་ཏེ་བྱ་ཡུལ་ལས་མར་ཏེ་བྱ་ཡུལ་ལས་མར་ལས་ཡར་ཏེ་རྒྱལ་དབང་རིན་པོ་ཆེ་རྒྱལ་དབང་སྤྲུལ་པའི་སྐུ་མི་ཕམ་པདྨ་དཀར་པོ་ཏེ་ཡར་ར་ལུང་གི་གདན་ས་ལུ་བྱོན། ད་ཨ་ནི་གི་སྐབས་ལུ་ཏེ་ད་ང་བཅས་ར་རྗེ་མི་ཕམ་ཆོས་ཀྱི་རྒྱལ་པོ་ཏེ་དགུང་ལོ་17་དེ་ཅིག་བཞེས་པའི་སྐབས་ཨིན་པས་ལགས། ཏེ་ད་གདན་འཛིན་གྱི་ཁྲི་ཐོག་ར་ལུང་གི་གདན་ས་ལུ་ཏེ་ད་ཁྲི་མངའ་གསོལ་ནི་གི་ཏེ་བཀའ་གྲོས་འདི་ཚུ་གསུང་གྲོས་འདི་ཚུ་གནང་། ད་ཨ་ནི་སྦེ་འབད་དེ་ལས་ཏེ་གནང་ཚར་ཅིག་ཏེ་ཁྱབ་བསྒྲགས་བཏང་དགོ་པས། ཏེ་ད་འབདན་ང་བཅས་ནཱ་ར་ལུང་ལུ་ཏེ་གདན་འཛིན་ཁྲི་རབས་ཏེ་ད་ཁྲི་མངའ་གསོལ་ནི་གི་དུས་ཚོད་འདི་ཨ་ནེམ་ཅིག་ཁར་ཨིན་ཟེར། ད་ཨ་ནི་ཏེ་ང་བཅས་ར་འབྲུག་པའི་གི་ཏེ་དགོན་སྡེ་དང་གཅིག་ཁར་འབྲེལ་བ་ཡོད་མི་གི་དཔོན་སྦྱིན་བདག་གྲྭ་རིགས་བུ་སློབ་ཏེ་བཤད་གྲྭ་སྒྲུབ་གྲྭ་ལེ་ཤ་འདུག་པ་སྨོ། གྲྭ་ཚང་ཁག་ད་ཨ་ནི་འདི་ཚུ་ནང་ཏེ་ཁྱབ་བསྒྲགས་བཏང་དགོ་པས། ད་ཨ་ནི་སྦེ་ཏེ་དེ་ལས་ཏེ་ནཱ་ལས་མར་ཆ་མཉམ་ར་ཁྱབ་བསྒྲགས་འདི་ཚུ་བཏང་། ཏེ་ཟླཝ་བདུན་པའི་གི་ཚེས་15་གི་ནང་འཁོད་ནང་ལུ་ཏེ་ད་ནི་ག་ཡར་ར་ལུང་ལུ་འཛོམས་དགོ་པས། ཏེ་ད་ང་བཅས་ར་འབྲུག་པའི་གི་གྲྭ་རིགས་སུ་གཏོགས་པ་འབྲུག་པའི་སྡེ་རིགས་སུ་གཏོགས་པ་ད་ཁོང་གི་མངའ་འོག་སུ་ཡོད་མི་འདི་ཚུ་ཨིན་མས་ལགས། ཏེ་ཡར་ཨ་ནི་སྦེ་ཏེ་བཀའ་ཤོག་འདི་ཚུ་ཡང་བཏང་སྦེ་སྦེ་དེ་ལས་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་དང་མི་ཕམ་ཆོས་ཀྱི་རྒྱལ་པོ་ཁོང་ར་ཡབ་སྲས་གཉིས་ཏེ་ཡར་གཅིག་ཁར་བཞུགས། ཏེ་སྤོས་སྐྱ་གི་གཟིམ་ཁང་ནང་ལུ་ཏེ་དེ་ལས་ཆོས་སྐྱོང་ལུ་ཐུགས་དམ་གྱི་བསྐང་གསོ་བརྒྱ་རྩ་གཏོར་བཟློག་འདི་ཚུ་ཡང་གནང་། ཏེ་ང་བཅས་ཀྱི་ཟླཝ་བདུན་པའི་གི་ཚེས་10་དེ་ཅིག་ཁ་ལས་ད་ཧ་ལམ་ཏེ་ད་ཕྱི་ཁ་ལས་ཀྱི་མི་འདི་ཚུ་ཏེ་ཡར་འོང་ནི་གི་འགོ་བཙུགས་ཨིན་སྨོ། ཏེ་འགོ་བཙུགས་པའི་ཤུལ་ལས་ཏེ་ཚེས་24་དང་ལྔ་ལས་དེ་ལས་ཏེ་བཅའ་སྒྲིག་རྐྱབ་ནི་འགོ་བཙུགས། ཟླཝ་བདུན་པའི་གི་ཚེས་24་ལྔ་ཅིག་ལས་དེ་ལས་ཏེ་ད་ག་ཕྱི་ཁ་སྦེ་འབད་དགོ་དོ་མས། ག་ཡ་ར་ཏེ་དང་ཕུ་བོད་ལུ་ཏེ་རོགས་སྤང་ནང་ལུ་ཏེ་སྤང་ཐང་ག་ནི་ག་ནི་འདི་གིས་ཏེ་གུར་རྐྱབ་ག་ཡི་རྟེན་འབྲེལ་མཛད་སྒོ་འདི་ཚུ་ཨ་ནི་སྦེ་བརྩིཝ་ཨིན་མས་པ་ལགས་ཕྱི་ཁ་སྦེ། ཏེ་ཨ་ནི་སྦེ་ཏེ་འོ་ཏེ་མི་འདི་ཚུ་ཡང་ཏེ་ཕར་ཚུར་སྟབས་བདེ་སྨོ་ཤིག། ག་ཅི་འབད་དགོ་རུང་བཅའ་སྒྲིག་ག་དེ་སྦེ་རྐྱབ་དགོ་རུང་རང་གི་བློ་དང་བསྟུན་ཏེ་རྐྱབ་ཚུགས་རྐྱབ་ནི་ཡོད་ནི་འདི་གིས་ད་ཨ་ནཱ་ལུ་ཏེ་ཚེས་བཞི་རེ་ཟླཝ་བདུན་པའི་གི་ཚེས་24་ལྔ་ཅིག་ལས་འགོ་བཙུགས། དེ་ལས་ཏེ་དེ་ནང་སྡོད་མི་ཚུ་གིས་བྱེལཝ་འཐབ། ཕྱི་ཁ་གི་གཟིམ་གུར་འདི་ཚུ་སྤུབས། དེ་ལས་ཏེ་ག་ཅི་འབད་དགོ་མི་འདི་ཚུ་འབད། ཏེ་ཨ་ནཱ་ལུ་ཏེ་དང་པ་ར་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་བཞུགས་ཁྲི། དེ་ལས་རྗེ་མི་ཕམ་ཆོས་ཀྱི་རྒྱལ་པོ་ཁོ་རའི་གི་བཞུགས་ཁྲི། ཏེ་གཞན་དེ་ནང་ལུ་ཏེ་སྡེ་པ་བླ་ཆེན་ཨ་ནི་འདི་ཚུ་མི་གི་རང་སོ་སོ་གི་ཁྲིའི་ཐོབ་ཐང་འདུག་པ། ད་ཨ་ནི་འདི་ཚུ་ག་ཡ་ཏེ་ད་ཁྲི་འདི་གིས་སྦེ་ཏེ་རྐྱབ་སྦེ་སྦེ། དེ་ལས་ཏེ་ཨ་ནཱ་ལས་སྦེ་ཏེ་ད་24་དང་ལྔ་དེ་ཅིག་ཁར་ད་བཅའ་སྒྲིག་ཚུད། དེ་ལས་ཏེ་26་གི་ཚེས་ཕྱི་རུ་ལས་ཏེ་ད་རྗེ་མི་ཕམ་ཆོས་ཀྱི་རྒྱལ་པོ་ཁོ་ར་ཏེ་ཡར་སྤོས་སྐྱ་དཔལ་གྱི་གཟིམ་ཁང་ནང་ལུ་ཏེ་ཧེ་མ་མར་བཅའ་སྒྲིག་རྐྱབ་ད་མར་བྱོན་བྱོན་འོང་ནི་མས། ཏེ་མར་ལས་ཡར་ལོག་ཏེ་ད་26་གི་ཚེས་ཕྱི་རུ་ཏེ་ཡར་སྤོས་སྐྱ་དཔལ་གྱི་གཟིམ་ཁང་ནང་ལུ་ཡར་ད་བྱོན། ཏེ་ཡར་ལུ་ཏེ་ད་གཙོ་བོ་ག་ཡོད་ཟེར་བ་ཅིན་རང་བྱུང་ཁརྶ་པཱ་ཎི་འདི་ཡར་ལུ་ཡོད་དོ་སྨོ་པ་ལགས། ཏེ་རང་བྱུང་ཁྱད་པར་འཕགས་པ་ཏེ་ཁརྶ་པཱ་ཎི་ལུ་ཏེ་ད་འདི་ཚུ་ཏེ་མར་གྱི་འབད་དགོཔ་འདི་ཚུ་ག་ར་འབད་བཞག་སྦེ་སྦེ་ཏེ་ཡར་བྱོན། ཏེ་ཡར་རང་བྱུང་ཁརྶ་པཱ་ཎི་གིས་གཙོས་པའི་གི་ཏེ་རྟེན་གསུམ་ཁྱད་པར་ཅན་རང་བྱུང་གི་ནང་རྟེན་ཁྱད་པར་13་ཟེར་འདུག་པ་ལགས། ད་ཨ་ནི་འདི་ཚུ་གི་ནང་ལུ་དེ་ལས་ཏེ་བཅའ་སྒྲིག་འདི་ཚུ་རྐྱབ། དེ་ལས་ཏེ་ག་ཅི་ལོ་མཆོད་པ་མ་ཐུབ་ཐུབ་སྦེ་བཤམས། སྨོན་ལམ་འདི་ཚུ་ཡང་བཏབ། ཏེ་ད་27་གྱི་ཚེས་དྲོ་པ་ནམ་ལངས་ཉི་མ་རྩེ་ཤར་དང་འཁྲིལ་ཏེ་གི་སྦེ་ཏེ་ཡང་དགོན་རྒྱལ་བའི་ཕོ་བྲང་ལས་སྦེ་ཏེ་ད་གྱལ་ཆིབས་གྲལ་བརྩམས་ཏེ་གི་བྱོན་དོ་འོང་ནི་མས་ལགས། ཏེ་ཆིབས་གྲལ་བརྩམས་ཏེ་གི་སྦེ་ཏེ་ད་ཡར་ལས་མར་སྦེ་ཏེ་བྱོན་ནི་དགེ་འདུན་སྟོང་ཕྲག་གསུམ་ལྷགཔ་ཅིག་གིས་ཏེ་ལམ་བདའ་སྟེ་གྱལ་བརྩམས་ཏེ་གི་སྦེ་ཏེ་གནམ་མེད་ས་མེད་སེར་བ་སེར་སྦྲེང་གི་ཐོག་ལས་གདན་དྲངས། དེ་ལས་ཏེ་ཨ་ནི་ཏེ་དུས་ཁར་རྗེ་ཁོ་ར་ཡར་ཡང་དགོན་རྒྱལ་པོའི་ཕོ་བྲང་ལས་མར་ལས་ཡར་ད་གདན་འདྲེན་ཞུ་མི་མས་ལགས། རྗེ་འདི་ཡར་སྤོས་སྐྱ་གི་གཟིམ་ཁང་ནང་ཡར་བྱོན་ཡོད་པ་ཏེ་སྨོ་ཤིག་26་གི་ཚེས་ལས། ད་ཨ་ནི་27་གྱི་ཚེས་དྲོ་པ་ཏེ་ཡར་ལས་མར་གྱལ་བརྩམས་ཏེ་བྱོན་དགོ་དོ་འོང་ནི་མས་ལགས། ད་ཨ་ནི་སྦེ་འབདཝ་ད་ཏེ་ཡར་སྤོས་སྐྱ་གི་གཟིམ་ཁང་ནང་ལས་མར་ཏེ་ཆིབས་གྲལ་བརྩམས་ཏེ་ཏེ་གནམ་མེད་ས་མེད་ཀྱི་ཆོ་འཕྲུལ་བཀལ། ཏེ་ང་བཅས་ར་ནཱ་དགའ་སྟོན་རྟེན་འབྲེལ་རྩིས་ཀྱི་སྐབས་བཟུམ་སྦེ་ར་ཨིན་མས་ཨིན་མས། ད་ཨ་ནི་སྦེ་ཡར་ལས་མར་སྦེ་ཏེ་གྱལ་བརྩམས་ཏེ་གི་སྦེ་ཏེ་དེ་ལས་ཏེ་གནམ་མེད་ས་མེད་ཀྱི་ཏེ་གྲྭ་པ་ར་ཡོད་ཅི་ཏེ་ང་བཅས་ར་ཞལ་གྲངས་སྟོང་ཕྲག་གསུམ་དེ་ཅིག་འདུག་ཟེར་མས། ད་མི་གཞན་མ་བརྩི་བར་ར་ལགས། ཏེ་རྟ་ཡི་གི་གྱལ་སྒྲིག། ད་རེས་ནངས་པ་འབད་བ་ཅིན་སྣུམ་འཁོར་ཨིན་མས། དང་ཕུ་འབད་བ་ཅིན་རྟ་པ་ཟེར་ཨིན་མས། ད་ཨ་ནི་སྦེ་ཏེ་སྒྲིག་སྟེ་གི་སྦེ་ཏེ་ད་ཡར་གླིང་རི་གཟིམ་ཕུག་གི་ཏེ་ད་གདོང་ཁ་ལུ་ཏེ་དེ་ལས་ཧེ་མ་ར་བར་ན་གུ་ལུ་ཨ་ནི་གསོལ་ཇ་ཅིག་བཞེས་ནི་ཡོད་དོ་མས། ད་ཨ་ནཱ་ལུ་གླིང་རི་གཟིམ་ཕུག་གི་གདོང་ཁ་ལུ་ཏེ་གཟིམ་གུར་འདི་ཚུ་སྤུབས། ད་ཨ་ནཱ་ལུ་ཚར་གཅིག་ཞལ་འཛོམས། ད་འབད་ཞིནམ་ལས་གསོལ་ཇ་འདི་ཚུ་བཞེས་བར་ན་གི། དེ་ལས་ཨ་ནཱ་ལུ་ཏེ་ད་དེའི་སྐབས་ལུ་འབྲུག་མི་ཕམ་ཆོས་ཀྱི་རྒྱལ་པོ་དགུང་ལོ་17་ཨིན་མས། ཏེ་17་བཞེས་པའི་གི་སྐབས་ལུ་དེ་ལས་དཔལ་ལྡན་འབྲུག་པའི་གི་བཞུགས་གདན་སེང་གེ་ཁྲི་ཐོག་ལུ་དེ་ལས་ཏེ་ཁྲི་མངའ་གསོལ་ཡི་ཟེར། ཏེ་ཁྲི་མངའ་གསོལ་བའི་སྐབས་ལུ་ཧེ་མ་ར་དང་མ་ར་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་ཞབས་ལས་ཏེ་ལེགས་དར་ལེགས་སྦྱར་འབུལ་བ་འདི་ཚུ་གནང་། ཏེ་བཀྲ་ཤིས་མངའ་གསོལ་འདི་ཚུ་ཡང་ཀུན་མཁྱེན་རིན་པོ་ཆེ་གིས་མཛད། དེ་ལས་མར་འབད་ཞིནམ་ལས་ཏེ་རང་རང་སོ་སོ་གི་སྟོབས་གོ་ས་དང་བསྟུན་པའི་གི་ད་འབུལ་བ་རིམ་པ་འདི་ཚུ་མ་བཏུབ་བཏུབ་སྦེ་རིམ་པ་བཞིན་དུ་སྦེ་ཡར་ལས་མར་དང་མ་ར་དེ་ལས་ཏེ་བླ་ཆེན་ཁག་དེ་ལས་དཔོན་གྱི་ཁག་ཨ་ནི་སྦེ་ཏེ་ཉིནམ་གསུམ་དེ་ཅིག་ཏེ་ཨ་ནི་སྦེ་ཏེ་ཁྲི་དར་གྱི་རིམ་པ་གནང་ཡི་ཟེར་མས་པ་ལགས། ཏེ་དེ་ལས་ཨ་ནི་གི་སྐབས་ལུ་ཏེ་མར་གདན་ས་ལྟེ་བ་ལས་བཏང་དགོ་དོ་མས་པ། ཏེ་འགྲོ་སོང་ཆ་མཉམ་ཕྱི་ལས་བྱོན་མི་འདི་ཚུ་གི་ཏེ་ད་ཁ་ལས་གདོང་བསུ་འབད་ནི་འདི་ཚུ་མ་བཏུབ་བཏུབ་སྦེ་མཛད་ཨིན་མས། དེ་ལས་ད་ཨ་ནི་གི་སྐབས་ལུ་ཏེ་ང་བཅས་ནཱ་མེན་བུམ་ཐང་གི་སྐབས་སུ་ལས་ཏེ་སྒྲུབ་སྡེ་ཞྭ་ལུ་རབ་འབྱམས་པ་ཟེར་མི་འདི་གིས་དབུ་གཙོས་པའི་གི་ཏེ་ད་རྒྱལ་པོ་དཔོན་སློབ་ཨིན་མས། ད་ཨ་ནི་འདི་ཚུ་ཡང་ཏེ་ཡར་ལུ་འོང་མི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབད། དེ་ལས་མར་སྐུ་འབུམ་ཐང་ཟེར་མི་ནང་ལུ་ཏེ་བཞུགས་ཁྲི་གསརཔ་རྐྱབ། ད་དེ་ཚུ་ཡང་ར་ལུང་གི་མཐའ་འཁོར་ར་ཨིན་དོ་འོང་ནི་མས། ཏེ་ཁྲོམ་ལུ་དེ་ལས་ཏེ་མི་ཕམ་ཆོས་ཀྱི་རྒྱལ་པོའི་ཞབས་ས་ལས་ཚེ་དབང་གནང་། དེ་ལས་ཨ་ནི་སྦེ་ཨིན་མས་ལགས། ཨིན་མས། དེ་ལས་ཨ་ནི་གི་སྐབས་ལུ་ཏེ་ད་དེ་ནང་ལུ་ཡང་གནམ་མེད་ས་མེད་ཀྱི་མི་འཛོམས། གཙོ་བོ་འདི་ག་ཅི་ལོ་དེ་ནང་གི་སྦྱིན་བདག་འབད་མི་འདི་ཨ་ནི་འོང་ནི་མས། ནཱ་མེན་བུམ་ཐང་གི་ཁ་ཐུག་ལས་སྒྲུབ་སྡེ་པ་ཞྭ་ལུ་རབ་འབྱམས་པ་ཐོག་ཐུབ་རྒྱལ་པོ་དཔོན་སློབ་ཟེར། ད་ཨ་ནི་ཁོང་ཆ་ཁྱབ་ཨིན་ལགས། ད་ཨ་ནི་ཁོང་ཆ་ཁྱབ་ཀྱིས་སྦྱིན་བདག་འབད་ཚེ་དབང་བཅས་ཏེ་བཙུགས་ཨ་ནི་སྦེ། དེ་ལས་ཏེ་ཨ་ནཱ་ལས་སྦེ་ཏེ་ད་ཉིནམ་གསུམ་བཞི་ཅིག་དགའ་སྟོན་རྟེན་འབྲེལ་འདི་ཚུ་བརྩིས། དེ་ལས་ག་ར་ཚར་སྦེ་སྦེ་ཏེ་ཐག་རིང་ས་ལས་འོང་མི་འདི་ཚུ་དེ་ལས་ག་ར་རང་རང་སོ་སོ་གི་ཏེ་ས་གནས་ལུ་ལོག་སྟེ་བྱོན། དེ་ལས་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་དང་མི་ཕམ་ཆོས་ཀྱི་རྒྱལ་པོ་ཁོ་ར་ཏེ་ད་ཡར་ཡང་དགོན་གྱི་ཕོ་བྲང་ནང་ལུ་ར་བཞུགས། དེ་ལས་རྗེ་ངག་དབང་ཆོས་ཀྱི་རྒྱལ་པོ་གིས་ཏེ་སྐུ་མཚམས་ལོ་གསུམ་ཕྱོགས་གསུམ་བཞུགས་སའི་གི་ཏེ་ད་གནང་ས་གི་གཟིམ་ཆུང་ཀུན་སྣང་བདེ་ཆེན་ཟེར་མི་འདི་ད་ངག་དབང་ཆོས་ཀྱི་རྒྱལ་པོ་གིས་སྐུ་མཚམས་ལོ་གསུམ་ཕྱོགས་གསུམ་གནང་ས་ཨིན་མས་ལགས། ཨ་ནི་ཀུན་སྣང་བདེ་ཆེན་གྱི་ཏེ་ཨ་ནཱ་ལུ་ཏེ་མགོན་ཁང་གསརཔ་བཙུགས། ཏེ་དེ་ནང་ལུ་མགོན་པོའི་གི་བླ་རྡོ་རྟེན་རྡོ་གོས་མདོས་གོས་གཏོར་ད་ཨ་ནི་འདི་ཚུ་ཡང་ཆ་མཉམ་ར་ཏེ་ད་ཕྱི་ཁ་ལས་ཞབས་ཏོག་ཞུ་མི་འདི་ར་ཏེ་ནང་ཁོག་ནང་ཁོང་ར་མགོན་པོའི་གི་ཁ་ཐུག་ལས་ཏེ་འགྲོ་སོང་མ་བཏུབ་བཏུབ་སྦེ་བཏང་སྟེ་གི་སྦེ་ཏེ་ད་མ་བཏུབ་བཏུབ་སྦེ་མགོན་ཁང་གསརཔ་སྒྲུབ་གནང་ཡི་ཟེར་མས་པ། ད་ཨ་ནི་ངག་དབང་ཆོས་ཀྱི་རྒྱལ་པོའི་གི་ཏེ་གཟིམ་ཆུང་ཐུགས་དམ་ལོ་གསུམ་གནང་ས་གི་ཀུན་སྣང་བདེ་ཆེན་གྱི་མགོན་ཁང་འདི་གི་རྟེན་གྱི་གཙོ་བོ་འདི་ཕར་དུར་ཁྲོད་བསིལ་བ་ཚལ་གྱི་མདོ་ནང་ལུ་དཔལ་མགོན་འཕགས་པ་ཀླུ་སྒྲུབ་ཀྱི་གོ་སྐོར་ཨིན་ཟེར་ཕྱག་བཟོ་འདི་ཕར་ལོག་ཤུལ་ཤུལ་ལས་ནཱ་དབང་འདུས་ཕོ་བྲང་ལུ་ཡོད་མི་འདི་འོང་ལགས། ཏེ་ཡེ་ཤེས་མགོན་པོ་གི་སྐུ་དཔལ་རྒྭ་ལོ་གིས་ཏེ་རྒྱ་གར་ཡར་གདན་དྲངས་ཏེ་གི་འོང་མི་འདི་ད་ཨ་ནི་ཨིན་ཟེར་རྟེན་གྱི་གཙོ་བོ་འདི། ད་ཕྱིའི་གི་སྐུ་ཏེ་ཡེ་ཤེས་མགོན་པོའི་གི་དངུལ་སྐུ་ཏེ་འདི་གནམ་མེད་ས་མེད་ལེགས་ཤོམ་ཅིག་ཡོད་ཟེར་མས། བྱིན་རླབས་ཤིན་ཏུ་ཆེ་བ། ཨ་ནི་ཐམས་ཅད་མཁྱེན་པ་མི་ཕམ་པདྨ་དཀར་པོ་གིས་ཁོ་ར་གིས་ཏེ་ཞལ་བཞེས་གནང་སྟེ་གི་ཁོ་གིས་ཏེ་བཞེངས་བཞེངསམ་ཨིན་ཟེར་ཨིན་མས། ད་ཨ་ནི་དེ་ནང་གི་མགོན་ཁང་ནང་གི་ཏེ་ད་རྒྱུ་ཆ་ཏེ་དེ་ནང་གི་འགྲོ་སོང་བཏང་དགོཔ་འདི་ཚུ་ཆ་མཉམ་ར་ཏེ་ར་ལུང་ཏེ་ཡང་དགོན་ཁོ་རའི་གི་ཕྱག་མཛོད་ནང་ལས་ཏེ་བཏང་། ཏེ་ལ་ལུ་ཅིག་ཕྱི་ཁ་ལས་ཞབས་ཏོག་ཞུ་མི་འོང་སྟེ་གི་སྦེ་ཏེ་མགོན་ཁང་འདི་མ་བཏུབ་བཏུབ་སྦེ་ཏེ་དེ་ནང་ལུ་མགོན་ཁང་རྐྱབ་མི་ར་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་ཨིན་མས་ལགས། ད་ཨ་ནི་སྦེ་མཛད་དེ་གི་ཡོད་ཟེར། ད་ཨ་ནི་ཚུ་ཆ་མཉམ་ཚར་འབད་ཞིནམ་ལས་དེ་ལས་མགོན་ཁང་འདི་གྲུབ། ཏེ་དེ་ལས་ཏེ་མགོན་པོའི་གི་ཐུགས་དམ་བསྐང་གསོ་བརྒྱ་རྩ་དེ་ལས་གཏོར་བཟློག་སྲི་མནན་འདི་ཚུ་རྒྱས་པར་གནང་སྦེ་ད་ཨ་ནི་རབ་གནས་འབད་བའི་སྐབས་ལུ་ཕར་ཏེ་དཔལ་ཡེ་ཤེས་མགོན་པོ་ད་ཨ་ནི་སྐུ་རྟེན་འདི་ཚུ་ལུ་ཡེ་ཤེས་མགོན་པོ་ཁོང་ར་ཏེ་ཡེ་ཤེས་པ་ཤུགས་རྟགས་དང་ཟེར་ཏེ་ད་མགོན་ཁང་ཟེར་མི་འདི་འཇིགས་སྐྲག་གཞན་དང་མ་འདྲཝ་ད་ཨ་ནི་སྦེ་བྱུང་ཡི་ཟེར་མས་པ་ལགས། ད་ཨ་ནི་སྦེ་དེ་ལས་ཏེ་ཡར་གྱི་ལས་རིམ་འདི་ཚུ་ག་ར་ཚར་སྦེ་སྦེ་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་ཕྱག་ཞུ་མི་དཔོན་སློབ་དང་བཅས་པ་ཏེ་མར་རྒྱལ་བྱེད་ཚལ་ཁོང་རའི་གི་བཞུགས་གནས་ལུ་ཕེབས། ཏེ་རྗེ་ཁོ་ར་ཏེ་ཡར་སྤོས་སྐྱ་ལུ་ར་བཞུགས། ད་ཨ་ནི་གི་སྐབས་ལུ་ཏེ་ད་དེ་ལས་མར་ཏེ་ད་རུང་བསོད་སྙོམས་ཕར་ཚུར་བྱོན་ནི་འདུག་ལགས། ཏེ་ཕར་ཚུར་བསོད་སྙོམས་བྱོན། དེ་ལས་ཏེ་ཨ་ནི་སྦེ་འབད། དེ་ལས་ཏེ་འབད་ཞིནམ་ལས་ད་རུང་ཁོ་རའི་ཕྱག་ཞུ་མི་ཅིག་ཨིན་ཅི་ད་ཕྱག་ཞུ་མི་ཉུང་སུ་ཅིག་སྦེ་ཏེ་ཀུན་མཁྱེན་རིན་པོ་ཆེ་བཞུགས་ས་རྒྱལ་བྱེད་ཚལ་ལུ་བྱོན། ད་ཨ་ནི་གི་བཞུགས་པའི་སྐབས་ལུ་བཞུགས་ཡུལ་འདི་ཙན་དན་ལྷ་ཁང་ཟེར་མི་ནང་ལུ་བཞུགས་པའི་ཟེར་མས། བཞུགས། དེ་ལུ་ཟླཝ་གཉིས་དེ་ཅིག་ཡུན་ལུ་ད་རུང་ བཀའ་ཆོས་ཀུན་མཁྱེན་རིན་པོ་ཆེ་གི་ཞབས་ས་ལས་ད་གནམ་མེད་ས་མེད་ཀྱི་ད་ང་བཅས་ར་གི་འབྲུག་པ་བཀའ་བརྒྱུད་པའི་ལུགས་ཀྱི་ཨིན་རུང་འདྲ་རྒྱལ་བའི་གི་བཀའ་མཁས་པའི་གི་གསུང་བསྟན་བཅོས་འདི་ཚུ་མ་ཐུབ་ཐུབ་སྦེ་གསན་གནང་སྟེ་གི་སྦེ་ལོག་སྟེ་ར་ཏེ་ཡར་གདན་ས་རིན་པོ་ཆེ་ར་རོང་ལུ་བྱོན། དེ་ལས་གནས་ཆེན་ཙཱ་རི་གི་འདི་ཏེ་ང་བཅས་ར་ལོ་གསུམ་གསུམ་བར་ན་ཀོ་ལུ་དེ་ལས་ཙཱ་རི་གི་མཚམས་འདི་ཚུ་རི་ཁྲོད་འདི་ཚུ་ཏེ་ཕར་ཚུར་གསོ་དགོ། ཏེ་དེ་ནང་གི་ཁྲི་ཁྲི་སྐབས་སུ་སྒྲུབ་སྡེ་གི་བླམ་ཙཱ་རི་རྡོ་རྗེ་འཛིན་པ་ཟེར་སླབ་ཨིན་མས་པ་ལགས། རྡོར་འཛིན་འདི་ཚུ་གསོ་དགོ་ཡོདཔ་ད་ལུ་ད་ཨ་ནི་གནས་ཆེན་ཙཱ་རི་གི་ཏེ་ད་མཚམས་མཇལ་ནི་གི་དུས་ཚོད་ད་ཨ་ནི་དང་འཁྲིལ་ཏེ་གི་སྦེ་ཏེ་འགྲོ་མགོན་ཆོས་དབྱིངས་རྡོ་རྗེ་ཟེར་མི་འདི་ཕར་གི་ཏེ་ད་ཙཱ་རི་གི་བླམ་སྦེ་ཙཱ་རི་གི་རྡོ་རྗེ་འཛིན་པ་སྦེ་བསྐོས། ཏེ་ཕྱག་ཆེན་རང་གྲོལ་རྡོ་རྗེ་གིས་ཐོག་དྲངས་པའི་གི་ཏེ་ད་རི་ཁྲོད་པ་ཡང་ཏེ་སྒོམ་ཞིབ་ལེགས་ཤོམ་ཙང་ཙ་ར་ད་ཨ་ནི་འདི་ཚུ་བཏང་གནང་ཡི་ཟེར་ཨིན་མས། ད་ཨ་ནི་རི་པ་འདི་ཚུ་ཏེ་ཕར་འགྱོ་ཡི་མ་འགྱོ་ཡི་གི་ཧེ་མ་ལས་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཁོ་རའི་ཞབས་ས་ལས་ཏེ་བཅོམ་ལྡན་འདས་དཔལ་འཁོར་ལོ་སྡོམ་པ་ལྷ་13གྱི་ཏེ་ད་དབང་འདི་ཚུ་རྡུལ་ཚོན་གྱི་དཀྱིལ་འཁོར་སྦེ་བཅུག་སྟེ་གི་སྦེ་དབང་བཞི་ཡོངས་རྫོགས་དེ་ལས་ཕག་མོ་གི་བྱིན་རླབས་ཕྱག་རྡོར་གཏུམ་པོ་ཁྱུང་ལྔ་ཡེ་ཤེས་མགོན་པོ་ཕྱག་བཞི་པ་ཞིང་སྐྱོང་ཚེ་རིང་གཡུ་སྒྲོན་ཨ་ནི་འདི་ཚུ་གི་རྗེས་གནང་དེ་ལས་ཏེ་ཕྱག་ཆེན་ཆོས་དྲུག་ལ་སོགས་པའི་གི་བཀའ་ཁྲིད་ཏེ་རི་པ་རི་ཁྲོད་འགྱོ་མི་འདི་ཚུ་ལུ་ཞལ་གདམས་ཏེ་ད་ཕར་འགྱོ་མི་འདི་ཏེ་ག་ཅི་ལུ་བརྟེན་འགྱོ་དགོ་པས་ན་འདི་ཚུ་གི་ད་ཞལ་གདམས་འདི་ཚུ་ཡང་གནང་སྦེ་སྦེ་ཏེ་རི་ཁྲོད་འགྱོ་མི་འདི་ཚུ་ཡང་ག་ཡང་ཏེ་ཐུགས་ཀྱི་རེ་བ་གང་འདི་གིས་ཏེ་ཨ་ནི་སྦེ་བྱོན་ཡི་ཟེར་མས་པ་སྨོ་ལགས། དེ་ལས་ད་ཨ་ནི་གི་སྐབས་ལུ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་ཏེ་ར་ལུང་གི་གདན་འཛིན་ལུ་བྱོན་ཏེ་གི་སྦེ་ད་རེས་བཏང་མི་གི་ཙཱ་རི་གི་ད་སྒྲུབ་སྡེ་གི་སློབ་དཔོན་རྡོར་འཛིན་རྡོ་རྗེ་འཛིན་པ་ཏེ་མར་ཙཱ་རི་གི་ལྟ་བུ་ན་བུ་མཚམས་བཅད་བཞུགས་མི་བཏང་མི་འདི་ཏེ་ཁོ་ཁྲི་ཐོག་ལུ་བྱོན་ཞིནམ་ལས་ཐེངས་དང་པ་ཨིན་ཟེར་མས་པ་ཨིན་མས། ད་ཨ་ནི་ལས་ཡུལ་གྱི་ང་དང་དགུང་ལོ་20ལྷག་སོང་ནུག་ཨ་ནི་ཁ་ལས། ད་ཨ་ནི་ལས་དགུང་ལོ་20རྩ་གྲངས་ཅིག་ལས་ཏེ་ད་ཁོ་རའི་གི་གདུང་བརྒྱུད་འཛིན་པའི་གི་སྲས་དགོ་པ་ཏེ་ར་ལུང་ལུ་ཨིན་མས། དཔལ་ལྡན་འབྲུག་པའི་གི་གདུང་། ང་བཅས་ར་འབྲུག་པའི་གདུང་ཟེར་ཏེ་གནམ་མེད་ས་མེད་གདུང་གི་ནང་ལས་གདུང་གི་ཏེ་ད་གདུང་གི་ཆེ་ཤོས་ཁུངས་བཙུན་པ་འདི་གཅིག་དཔལ་ལྡན་འབྲུག་པའི་གདུང་གཅིག་འཁོན་གདུང་འདི་ཨིན་མས་ཨིན་མས་ལགས། ཨ་ནི་འབདཝ་ད་ལུ་ད་དཔལ་ལྡན་འབྲུག་པའི་གི་གདུང་བརྒྱུད་འཛིན་པའི་གི་ཏེ་ད་སྲས་ད་གདུང་འཛིན་འོང་ནི་གི་ཆེད་དུ་ལུ་ཏེ་ད་རིག་འཛིན་ཆེན་པོ་གཏེར་སྟོན་ཞིག་པོ་གླིང་པ་ཟེར་ད་གཏེར་སྟོན་ཞིག་པོ་གླིང་པ་གི་སྲས་མོ་ཡེ་ཤེས་ཀྱི་མཁའ་འགྲོ་མ་ཏེ་ད་དཔོན་ས་བདེ་ཆེན་རྒྱལ་མོ་ཟེར་མི་འདི་ཏེ་ད་གསང་ཡུམ་སྦེ་ཁབ་ཏུ་བཞེས་ཏེ་གི་སྦེ་དེ་ལས་ཏེ་མི་ཕམ་བསྟན་པའི་ཉི་མ་འཁྲུངས་འཁྲུངསམ་ཨིན། ང་བལྟ་བ་ཅིན་མི་ཕམ་ཆོས་ཀྱི་རྒྱལ་པོ་དགུང་ལོ་24དེ་ཅིག་ཁར་ཏེ་གསང་ཡུམ་བཞེས། 26དེ་ཅིག་ཁར་ཏེ་མི་ཕམ་བསྟན་པའི་ཉི་མ་འཁྲུངས་འཁྲུངསམ་བཟུམ་ཅིག་འདུག་ལགས། ཨ་ནི་སྦེ་མས། དེ་ལས་དགུང་ལོ་25ཟེར་འདུག་པ། ད་ཨ་ནཱ་ལས་ཨིན་མས། དགུང་24དེ་ཅིག་ཁར་དེ་ལས་གསང་ཡུམ་བཞེས། དེ་ལས་འབད་འབད་ཞིནམ་ལས་ད་ཁོང་ར་མི་ཕམ་བསྟན་པའི་ཉི་ག་ཅི་ལོ་མི་ཕམ་ཆོས་རྒྱལ་འདི་དེ་ལས་དགུང་ལོ་25ཏེ་བཞེས་པའི་སྐབས་ལུ་ཏེ་ང་བཅས་ནཱ་ལྷོ་མོན་གྱི་ཁ་ཐུག་ལུ་ཨ་ནི་ཁར་བྱོནམ་མས་ལགས་ཁོ། ཏེ་ལྷོ་མོན་གྱི་བླ་མ་སྒྲུབ་སྡེ་དབུ་ཆེ་ཏེ་ཨ་ནི་འདི་ཚུ་གིས་གསོལཝ་བཏབ། ཏེ་གདན་འདྲེན་ཞུ་སྟེ་གི་སྦེ་ཏེ་དང་པ་ར་ཡར་ལས་མར་དགོན་དེ་ལས་ཕར་ཐེད་སྤུ་ན་ཁ་ཕར་ལས་ཚུར་ཐིམ་ཕུག་ཕར་སྤ་རོ་ཏེ་མར་རྡོ་ཁ་ཡན་ཆད་ལུ་ཏེ་ཞབས་ཀྱིས་བཅགས་ཏེ་གི་སྦེ་ནཱ་ལས་ཡར་སྦེ་བསྐོར་ཏེ་གི་སྦེ་ཏེ་ནཱ་ལུ་ང་བཅས་ར་དཔལ་ལྡན་འབྲུག་པའི་གི་ཆོས་སྡེ་སྒྲུབ་སྡེ་དགོན་སྡེ་ལེ་ཤ་འདུག་པ་སྨོ། ད་ཨ་ནི་འདི་ཚུ་ནང་ལུ་ཏེ་ག་ཏེ་གོ་ཏེ་བྱོན་དབང་བཀའ་ཆོས་འདི་ཚུ་གནང་བསྟན་པའི་སྦྱིན་བདག་འདི་ཚུ་དང་ཏེ་མཇལ་འཕྲད་གནང་། ད་ཨ་ནི་སྦེ་ཏེ་ལོག་སྟེ་ཡར་ཏེ་ཕག་རི་ལས་སྦེ་བརྒྱུད་དེ་གི་སྦེ་ཏེ་ལོག་སྟེ་ར་ཏེ་ད་གདན་ས་རིན་པོ་ཆེ་ར་ལུང་ལུ་བྱོན། ཏེ་ད་ཨ་ནི་གི་སྐབས་སུ་ལུ་ཏེ་ང་བཅས་ར་ཅིག་ཅར་རྡོ་རྗེ་འཛིན་པ་ཟེར་མི་འདི་ཏེ་གདན་འདྲེན་ཞུ་སྟེ་གི་སྦེ་གསང་སྔགས་རྒྱུད་འབུམ་གྱི་ལུང་འདི་ཚུ་ཡང་ད་ཨ་ནི་གུ་གསན་ཡི་ཟེར་མས། ཅིག་ཅར་ཙཱ་རི་ཅིག་ཅར་རྡོ་རྗེ་འཛིན་པ་ལས་ལགས། དེ་ལས་ཡེ་ཤེས་མགོན་པོ་དབང་བཞི་རྫོགས་ཀྱི་བཀའ་ཆོས་འདི་ཚུ་ཡང་ཏེ་རྒྱས་པ་སྦེ་གསན་ཡི་ཟེར། ད་དེ་ལས་ད་ཨ་ནི་གི་སྐབས་ལུ་ཏེ་ད་ག་ཅི་ལོ་ནང་སོ་སྡེ་པ་ངག་དབང་རྣམ་རྒྱལ་ཟེར་མི་ཅིག་འདུག་ལགས། ཨ་ནི་གིས་གདན་དྲངས་ཏེ་གི་མར་ལྷོ་བྲག་གི་ཁ་ཐུག་ལུ་བྱོན། ཏེ་ལྷོ་བྲག་འདི་ང་བཅས་ར་ཏེ་ད་རྗེ་མར་པ་ལོ་ཙཱ་གི་གདན་ས་ཨིན་མི་ཁར་ལུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་གནས་ལུགས་ཕྱག་རྒྱ་ཆེན་པོའི་གི་དོན་གཟིགས། རོ་སྙོམས་སྐོར་དྲུག་གི་ཏེ་ཟབ་ཆོས་འདི་ཚུ་གཏེར་ལས་བཞེས་ས་གི་གནས་ཁག་ཆེ་དྲགས་ཅིག་ང་བཅས་འབྲུག་པ་བཀའ་བརྒྱུད་ནང་ལུ་ལྷོ་བྲག་མཁར་ཆུ་འདི་ཨིན་མས་པ་ལགས། དེ་ལས་ལོག་རྗེས་ཤུལ་ཤུལ་རྒྱལ་དབང་རྗེ་གིས་ཏེ་ད་གནས་ཙཱ་རི་གསར་མ་ཨིན་མས། ཏེ་ད་ཨ་ནི་འདི་ཚུ་ཏེ་ད་ག་ཅི་ལོ་སྒོ་ཕྱེ་ས་མ་ཨིན་མས་ལགས། ད་ཨ་ནི་འབདཝ་ད་ལྷོ་བྲག་མཁར་ཆུ་འདི་ང་བཅས་ནཱ་ལུ་ལོ་རྒྱུས་ནང་ལུ་མཇལཝ་ད་ལུ་ལྷོ་བྲག་མཁར་ཆུ་འདི་ཏེ་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས། ད་གུ་རུ་རིན་པོ་ཆེ་གི་གནས་ཆེན་སྐུ་ཡི་གནས་བྲག་གི་ཡང་རྫོང་ལུ། གསུང་གི་གནས་བསམ་ཡས་མཆིམས་ཕུ་ལུ། ཐུགས་ཀྱི་གནས་ག་ཏེ་ལོ། ཡོན་ཏན་གྱི་གནས་འདི་ཨ་ནི་ཏེ་ལྷོ་བྲག་མཁར་ཆུ་སྦེ་རྩིཝ་ཨིན་མས་ཟེར་ཅིག་ཡོདཔ་སྨོ། ཕྲིན་ལས་ཀྱི་གནས་མོན་ཁ་ནེ་རིང་སེང་གེ་རྫོང་སྦེ། ད་ཨ་ནི་སྦེ་ད་ང་བཅས་ར་རྙིང་མ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ད་ལྷོ་བྲག་མཁར་ཆུ་འདི་གནམ་མེད་ས་མེད་ཏེ་གུ་རུ་རིན་པོ་ཆེ་གི་སྐུ་གསུང་ཐུགས་ཡོན་ཏན་ཕྲིན་ལས་ཀྱི་གནས་ལྔ་འདི་གནས་གཙོ་བོ་སྦེ་འདུག་པ་ཏེ་མ། དཔེར་ན་བདག་ཅག་གི་སྟོན་པ་ལུ་གནས་འདི་གནས་ཆེན་བཞི། སྐུ་བལྟམས་པའི་གི་གནས་ལུམྦི་ནི། དེ་ལས་སངས་རྒྱས་པའི་གི་གནས་རྡོ་རྗེ་གདན། ཆོས་ཀྱི་འཁོར་ལོ་བསྐོར་བའི་གནས་ཝཱ་ར་ཎ་སི། སྐུ་མྱ་ངན་ལས་འདས་པའི་གནས་རྩྭ་མཆོག་གྲོང་ཟེར་ཨ་ནི་གནས་ཆེན་བཞི་འདི་གཙོ་བོ་འབད་དེ་འབད་ཨ་ནི་བཞི་འདི་ཨིན་ཅི་མིན་ཅི་མཇལ་དགོ་ཟེར། སྟོན་པ་བཅོམ་ལྡན་འདས་ཁོ་ར་གིས་ར་འདུལ་བ་ལུང་ཕྲན་ཚེགས་ལས་མ་འོངས་པ་ན་ང་ཡི་རྗེས་འཇུག་ང་ལུ་དད་པ་ཡོད་མི་ངེ་གི་རྗེས་སུ་ཞུགས་མི་སྐྱེ་བོ་འདི་ཚུ་གིས་སྟོན་པ་ཤཱཀྱ་ཐུབ་པ་ཞལ་མ་མཇལ་ཟེར་གསུང་མ་ཐོས་ཟེར་ཨ་ནི་སྦེ་འབད་མི་ཡོད་པ་ཅིན་ད་ཨ་ནི་གནས་ཆེན་བཞི་འདི་མཇལ་ཟེར། ཨ་ནི་གནས་ཆེན་བཞི་འདི་མཇལ་ད་པ་ཅིན་ཏེ་ང་ངོ་སྐུ་དངོས་དང་མཇལ་བཅུག་བཟུམ་ཅིག་ཨིན་ཟེར་གསུངས་དོ་བཟུམ་སྦེ། དེ་དང་ཅོག་ར་འཐདཔ་སྦེ་ང་བཅས་ཨོ་རྒྱན་གུ་རུ་རིན་པོ་ཆེ་གི་རྗེས་འཇུག་འདི་ཚུ་ཡང་ད་ཨ་ནི་སྐུ་ཡི་གནས་གསུང་གི་གནས་ཐུགས་ཀྱི་གནས་ཡོན་ཏན་གྱི་གནས་ཕྲིན་ལས་ཀྱི་གནས་འདི་མཇལ་ད་པ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་སྐུ་དངོས་མཇལ་བཅུག་བཟུམ་ཅིག་ཨིན་པས་བྱིན་རླབས་ཀྱི་འཇུག་པ། ད་ང་བཅས་ར་དེ་བཟུམ་སྦེ་ཏེ་ཆོས་རྗེ་འབྲུག་པའི་གི་གྲྭ་རིགས་སུ་གཏོགས་པ་དཔལ་ཏེ་འབྲུག་པ་རིན་པོ་ཆེ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་གནས་ཡོད་ན་མེད་ན་གཅིག་ཏེ་ང་བཅས་ར་ཙ་རི་གཅིག་ལྷོ་བྲག་མཁར་ཆུ། ད་ཨ་ནི་གཉིས་འདི་གཙོ་བོ་མས་པ་ཏེ་སྨོ་ཤིག་ལགས། དེ་ལས་ཙ་རི་ལུ་ཏེ་ཙ་རི་གི་གནས་སྒོ་ཕྱེ། དེ་ལས་རྟེན་འབྲེལ་རབ་བདུན་གྱི་ཆོས་འདི་ཚུ་ཆ་མཉམ་ལ་ཙ་རི་ཤིང་ཁ་ཐོང་ཅན་གྱི་རྩེ་ལུ་ཏེ་ཟླ་བ་གསུམ་སྐྱིལ་ཀྲུང་གཅིག་གིས་བཞུགས་ད་ལུ་ཏེ་ད་སངས་རྒྱས་རབ་བདུན་གྱི་ཞལ་གཟིགས་རྟེན་འབྲེལ་གྱི་ཆོས་ཐམས་ཅད་ཨ་ནཱ་ལུ་གསན་གསནམ་ཨིན། ལྷོ་བྲག་མཁར་ཆུ་ལུ་ཏེ་མེ་ཏོག་གཞུ་ཅན་གྱི་དཔུང་ལས་རྒྱལ། སྒོ་མེད་རྟོགས་པའི་གི་རྒྱལ་ས་ཟིན། གནས་ལུགས་ཀྱི་ལྟ་བ་མངོན་དུ་གྱུར་ཏེ་གི་སྦེ་དེ་ལས་ཏེ་སངས་རྒྱས་པའི་གི་ཁར་ལུ་ཏེ་ད་ང་བཅས་ར་རས་ཆུང་རྡོ་རྗེ་གྲགས་པ་གིས་གཏེར་ལུ་སྦ་བཞག་པའི་གི་ཏེ་ད་མཻ་ཏྲི་པའི་གི་བླ་མ་བརྒྱུད་པའི་གི་སྙན་བརྒྱུད་མ་ཐུན་མོང་མ་ཡིན་པ་ཏེ་འབྱུང་བ་རོ་སྙོམས་སྐོར་དྲུག་གི་ཏེ་གདམས་ངག་དེ་ཚུ་ག་ར་མར་ལས་ཟབ་ཆོས་མར་ལས་གཏེར་བཞེས་བཞེསཔ་ཨིན་ལགས། ད་ཨ་ནི་འབདཝ་ད་ལུ་ད་དེ་ཚུ་ང་བཅས་ཀྱི་གནས་ཀྱི་ཆེ་བ་དང་གནས་ཀྱི་ཨིན་ཅི་མིན་ཅི་མཇལ་དགོ་མི། ཏེ་ཨ་ནི་འདི་ཚུ་ཤེས་དགོ་པ། ད་ལ་ལུ་ཅིག་འདི་མཇལ་ཚུགས་རུང་ལེགས་ཤོམ་ཨིན་མས། མཇལ་མ་ཚུགས་རུང་ཡང་ཏེ་ད་ང་བཅས་ར་གནམ་མེད་ས་མེད་ཅིག་ཧ་ལས་དགོཔ་ཅིག་དང་ཏེ་བློ་ཁེལ་དགོཔ་ཅིག་མིན་ནུག་ཟེར་མནོཝ་མས་ལགས། ཨིན་མས། ཏེ་ཨ་ནི་ཨིན་ཅི་མིན་ཅི་ད་དཔེར་ན་ང་བཅས་ར་ནང་པ་སངས་རྒྱས་པའི་གི་རྗེས་འཇུག་སྟོན་པ་ཤཱཀྱ་ཐུབ་པའི་རྗེས་འཇུག་ཅིག་ཨིན་པ་ཅིན་ཏེ་གནས་ཆེན་བཞི་འདི་ཨིན་ཅི་མིན་ཅི་མཇལ་དགོ་པས་ཟེར་ཨིན་མས། དེ་མེན་པ་ཅིན་ཤཱཀྱ་ཐུབ་པའི་གི་རྗེས་འཇུག་མེནམ་བཟུམ་ཅིག་འགྱོ་ནི་ཉེན་ཁ་ཡང་འདུག་ལགས། ད་དེ་སྦེ་བཞག། ད་དེ་ཚུ་ལོ་རྒྱུས་སླབ་པ་ཅིན་ལེ་ཤ་ཐོན། ད་ངག་དབང་ཆོས་ཀྱི་རྒྱལ་པོའི་གི་འདི་ར་ད་མར་བཅུད་བསྐྱལ་ད་གེ་སྨོ་ཤིག་ལགས། ད་ཨ་ནི་སྦེ་འབད་དེ་ལས་འབད་དེ་ང་བཅས་ར་ཡར་ལས་མར་འབད་དེ་ལྷོ་བྲག་མཁར་ཆུ་ལུ་བྱོན་དགོ་པས། ནང་སོ་སྡེ་པ་ངག་དབང་རྣམ་རྒྱལ་ཟེར་མི་འདི་ཨིན་མས། མར་ལྷོ་བྲག་གི་ཁ་ཐུག་གི་ད་དཔོན། ཏེ་མར་བྱོན་དགོ་པས་གདན་འདྲེན་ཞུ། ཏེ་ལྷོ་བྲག་ལུ་བྱོན། ཏེ་མར་ལྷོ་བྲག་གི་གནས་དགོན་ཆ་མཉམ་མཇལ། ཏེ་ད་དེ་ཚུ་ཡང་ཏེ་མ་ཐུབ་ཐུབ་སྦེ་མཆོད་འབུལ་འདི་ཚུ་ཕུལ། དེ་ལས་ཨ་ནི་ལྷོ་བྲག་མཁར་ཆུ་ལུ་ཏེ་སྐུ་མཚམས་ཏེ་ཞག་བདུན་བདུན་ཕྲག་གསུམ་བཞུགས་ཅི་ཟེར་མས་ལགས། ཧབ་ཏ་གསུམ། ཨ་ནཱ་ལུ་ད་ཁོ་གི་དག་པའི་གི་སྣང་བ་འདི་ཚུ་ཏེ་ད་ལེ་ཤ་བྱུང་མི་གི་ལོ་རྒྱུས་ཨིན་མས་ལགས། ད་བདུན་ཕྲག་གསུམ་གནང་། ཏེ་དེ་ལས་འདི་ནང་ལུ་འོང་མི་གི་ད་ང་བཅས་ར་དད་པའི་གི་འདུས་པའི་གི་འདི་ཚུ་ལུ་ཏེ་དབང་བཀའ་ཆོས་འདི་ཚུ་ལེ་ཤ་ཅིག་གནང་སྟེ་གི་སྦེ་དེ་ལས་ཡར་གདན་ས་རིན་པོ་ཆེ་ཏེ་ར་ལུང་ལུ་ཕེབས། ད་རུང་ཡར་སྤོས་སྐྱ་ལུ་ཏེ་སྐུ་མཚམས་སྦེ་བཞུགས་པའི་གི་སྐབས་སུ་ལུ་ཏེ་བར་ན་ཀོ་ལས་ཏེ་ང་བཅས་ར་མཐུ་ཆེན་རྡོ་རྗེ་འཛིན་པ་མཐུ་ཆེན་ཆོས་ཀྱི་རྒྱལ་པོ་ཆོས་ཀྱི་མགོན་པོ་ཟེར་མི་འདི་ལགས། ཨ་ནི་སྤྱན་འདྲེན་ཞུ་སྟེ་གི་སྦེ་ང་བཅས་ར་སྙན་བརྒྱུད་ཀྱི་ཡབ་བཀའ་ཡུམ་བཀའ་གི་དབང་ཚང་མ་ཞང་རིན་པོ་ཆེ་གི་བཀའ་རྒྱ་གི་དབང་ཡོད་དོ་མས། བཀའ་ཆོས་འདི་ཚུ་གསན། དེ་ལས་སྐུ་ཚེ་གི་རྟེན་འབྲེལ་ལུ་དགོངས་ཏེ་གི་སྦེ་ད་ཨ་ནི་གི་སྐབས་ལུ་ད་རུང་རིག་འཛིན་པདྨ་འབྱུང་གནས་ཀྱི་རྒྱལ་ཚབ་ད་ཁོ་རའི་གི་གསང་ཡུམ་གྱི་ཡབ་ལགས། ཏེ་ཕྱི་གླིང་པའི་ཁ་ལས་འབད་བ་ཅིན་ཏེ་ཕ་དར་ཨིན་ལོ་ཨིན་མས། ཨིན་མས། ང་བཅས་ཀྱི་ནཱ་གི་ཁ་ལས་འབད་བ་ཅིན་ཇོ་བོ། དེ་ལས་རིག་འཛིན་ཆེན་པོ་པདྨ་འབྱུང་གནས་ཀྱི་རྒྱལ་ཚབ་སྤྲུལ་སྐུ་ཞིག་པོ་གླིང་པ་ཡང་ཏེ་གདན་དྲངས་ཏེ་གི་སྦེ་ར་ལུང་གི་ཁ་ཐུག་ལུ་ཏེ་ཚེ་སྒྲུབ་རྒྱལ་བ་འདུས་པའི་གི་ཐོག་དྲངས། ཏེ་གཏེར་ཆོས་ལེ་ཤ་ཅིག་གསན་ཡི་ཟེར། གསན་མི་ཁར་ལུ་ཨ་ནི་ལུང་བསྟན་ལས་ཧ་འོ་གངས་བཟང་གི་རྒྱུད་དུ་བདེ་མཆོག་གི་སྤྲུལ་པ་ཅིག་བྱོན་ཟེར་བྱུང་ཟེར་གསུངས་ཏེ་ཡོདཔ་མས་ལགས། རིག་འཛིན་ཞིག་པོ་གླིང་པ་གི་གཏེར་ཆོས་ནང་ལུ། ཨ་ནི་བདེ་མཆོག་གི་སྤྲུལ་པ་འདི་ཏེ་མི་ཕམ་ཆོས་ཀྱི་རྒྱལ་པོ་ཨིན་ཟེར། ད་ཨ་ནི་ཁྱོད་ཨིན་མས་ཟེར། ད་ཨ་ནི་ལས་འབད་དེ་གི་སྦེ་ཏེ་ཟབ་ཆོས་རྒྱལ་བ་འདུས་པའི་གི་ཆོས་བདག་འདི་ཞིག་པོ་གླིང་པའི་གི་ད་གཏེར་ཆོས་ཀྱི་ཆོས་བདག་འདི་ད་ཁྱོད་ར་ཨིན་ཟེར། ད་ཨ་ནཱ་ལུ་ཏེ་ཆོས་བདག་སྦེ་ཁྲི་མངའ་གསོལ། ད་ཨ་ནི་ལས་འགོ་བཙུགས་ཏེ་ང་བཅས་ར་ཏེ་ད་ང་བཅས་ཀྱི་རྙིང་མ་དང་གཅིག་ཁར་ཡང་ཏེ་ཧེ་མ་ལས་འབྲེལ་བ་ཡོད་པའི་ཁར་ལུ་ཏེ་མི་ཕམ་ཆོས་ཀྱི་རྒྱལ་པོ་གི་སྐབས་ལས་ཏེ་གནམ་མེད་ས་མེད་ཀྱི་འབྲེལ་བ་ཟབ་མོ་བྱུང་ནུག་པ་ལགས། མ་ཏེ་གཉེན་གྱི་ཁ་ཐུག་ལས་གཉེན་ཚང་སྦེ་ཆོས་ཀྱི་ཁ་ཐུག་ལས་གཏེར་སྟོན་ཞིག་པོ་གླིང་པའི་གི་གཏེར་ཆོས་ཀྱི་བདག་པོ་ཨིན་ཟེར་མས་པ་ལགས། གཏེར་ཆོས་ཀྱི་བདག་པོ་སྦེ་ར་མངའ་གསོལ་ཏེ་གི་འདུག། ད་ཨ་ནི་སྦེ་ད་སྐུ་ཚེ་དང་ཕྲིན་ལས་ཀྱི་རྟེན་འབྲེལ་འདི་ཚུ་ཡང་འགྲིག། ཏེ་ད་མི་ཕམ་ཆོས་ཀྱི་རྒྱལ་པོ་དགུང་ལོ་33་ཏེ་བཞེས་པའི་གི་སྐབས་ལུ་ད་ཧེ་མ་ང་བཅས་ར་ཡར་ལས་མར་ཏེ་ད་གདན་ས་བརྒྱུད་པའི་གི་བཀའ་བརྒྱུད་གོང་མ་འདི་ཚུ་གིས་མཛད་སྲོལ་ཡོད་དོ་བཟུམ་སྦེ་ར་ཏེ་བྱ་བཏང་ཆོ་འཕྲུལ་གྱི་བསྟན་པ་འཛིན་པའི་དགེ་འདུན་གྱི་སྡེ་ཅིག་བཙུགས་དགོ་པས་མནོ་སྟེ་གི་སྦེ་ཨིན་མས། ད་ཨ་ནི་དགོངས་པ་གཏདཔ་ད་ལུ་ཏེ་ད་ཧེ་མ་ར་དགེ་འདུན་ཞལ་གྲངས་13ཡོད་པའི་གི་ལྕོག་སྒར་ཅིག་དེ་ལས་ང་བཅས་ར་ཕར་ར་ལུང་གི་ཁ་ཐུག་ར་ཨིན་མས་ལགས། གླིང་རའི་གཟིམ་ཕུག་ཡོད་པའི་གི་ཏེ་གདོང་ཁ་ལུ་ སྤང་ནང་ལུ་ཨ་ནི་སྦེ་ལྕོག་གར་ཟེར་གུང་སྤུབས་ཏེ་བཙུགས་བཙུགསཔ་ཨིན་པས་ལགས། ཏེ་ང་བཅས་ར་ཨ་ནི་ལྕོག་གྲྭ་ཟེར་ཏེ་ད་ཨ་ནི་མི་ཕམ་ཆོས་ཀྱིས་བཙུགས་པའི་སྐབས་ང་བཅས་ར་སྡེ་སྲིད་དབུ་མཛད་འདི་ཚུ་ཡང་གྲྭ་ཚང་ནང་འཛུལ་འཛུལཝ་མས་པ་ཧེ་མ། ཨ་ནཱ་གི་དབུ་མཛད་མཛད་མཛདཔ་མས་པ་ལགས། སྡེ་སྲིད་དབུ་མཛད་འདི་དབུ་མཛད་དབུ་མཛད་ཟེར་མི་འདི་ཨིན་མས། ད་ཨ་ནཱ་ལུ་ཏེ་ད་དང་པ་ར་མི་ཕམ་ཆོས་ཀྱི་རྒྱལ་པོའི་སྐུ་དུས་ལུ་བཙུགས་བཙུགས་མི་ཧེ་མ་མིན་ནུག་ལགས། ཨ་ནི་ཡར་གླིང་རས་ཡར་ར་ལུང་ལུ་གླིང་རས་གཟིམ་ཕུག་ཟེར་འདུག་པ། ཏེ་ར་ལུང་འདི་དང་པ་ར་གྲུབ་ཐོབ་གླིང་གིས་ལུང་བསྟན་ཏེ་སྨོ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་ནི་འདི་གིས་དེ་ལས་ཏེ་ཨ་ནི་གླིང་རས་གཟིམ་ཕུག་གི་ཏེ་གདོང་ཁ་ལུ་སྤང་ཡོད་མས། སྤང་ནང་ལུ་ཏེ་སྒར་བཏབ། ཏེ་ལྕོག་གར་ཟེར་ཨ་ནི་ང་བཅས་ར་གུང་སྤུབས་འདི་གིས་སྦེ་ལྕོག་གར། ལྕོག་གར་འཛམ་གླིང་སྒྲུབ་བརྒྱུད་བསྟན་འཛིན་ངེས་དོན་རྒྱ་མཚོའི་གླིང་ཟེར་མིང་ཡང་ཨ་ནི་སྦེ་བཏགས་སྦེ་སྦེ་དེ་ལས་ཏེ་ཡར་གྲྭ་པ་ང་བཅས་ར་དགེ་སློང་ནང་ཏེ་གསརཔ་འཛུལ་འོང་མི་ཆ་མཉམ་ཏེ་ཨ་ནཱ་ལུ་བཏང་སྟེ་གིས་སྦེ་དཔེ་འབདཝ་ད་ལུ་ཡུདཔ་ཅིག་ཧ་ལམ་གནམ་མེད་ས་མེད་དུས་ཡུན་མ་རིངམ་ར་ཏེ་ཧེ་མ་ཞལ་གྲངས་13་སྦེ་བཙུགས་བཙུགསཔ་མས། ཏེ་ཞལ་གྲངས་60་དེ་ཅིག་བྱུང་ཡི་ཟེར་མས། ཨ་ནི་གུ་ཁོ་ར་དགུང་ལོ་33་མས་ལགས། ཁོ་གིས་གསརཔ་བཙུགས་བཙུགསཔ་མས། ཆོས་སྡེ་གསརཔ། དེ་ལས་ད་དེ་ལས་ཏེ་ད་དགེ་འདུན་པ་ལེ་ཤ་འབད་དགོ་ལས་ཏེ་དགེ་འདུན་པ་བཞུགས་སའི་ཚོགས་པ་ཚོགས་སའི་གི་ཀུན་དགའ་ར་བ་ལོ་ཟེར་ལེ་ཤ་དགོ་པས་སྨོ། ད་ཨ་ནི་འབདཝ་ད་ལུ་ཏེ་ཀུན་དགའ་ར་བ་འདུ་ཁང་ཆེན་པོ། དེ་ལས་བླ་མ་བཞུགས་སའི་གི་གཟིམ་ཅུང་། དེ་ལས་འཕྲིན་ལས་ཕོ་བྲང་ཟེར་ཆོས་སྐྱོང་གི་མགོན་ཁང་། ད་ཨ་ནི་འདི་ཚུ་ཡང་ཏེ་ད་ཧེ་མ་ཡང་དགོན་ཟེར་མི་འདི་ཨ་ནི་ར་ལུང་གི་དགོན་ལྟེ་བ་འདི་ཨིན་མས་ལགས། ཡང་དགོན་གྱི་ཕོ་བྲང་འདི། ད་ཨ་ནི་ལས་ཏེ་ཚུར་སྤུས་གཙང་བ་སྦེ་ཏེ་ད་ག་ཅི་ར་འབད་རུང་ཞུན་དག་ཏོག་ཏོ་སྦེ་ཏེ་ང་བཅས་ར་ཏེ་ཁྱིམ་རྐྱབ་པ་ཅིན་ཤུལ་ཤུལ་ལས་རྐྱབ་ཟེར་མི་འདི་ཨ་ནི་མས་པ་སྨོ། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ཏེ་རྒྱ་ཆེ་བ་སྦེ་མི་ཕམ་ཆོས་ཀྱི་རྒྱལ་པོའི་སྐུ་དུས་ལུ་སྒྲུབ་གནང་གནངམ་ཨིན་ཟེར། དེ་ལས་ད་ཏེ་དེ་ལས་གནམ་ལོ་དགུང་ལོ་སྟག་ལས་ད་འགོ་བཙུགས་ཏེ་ད་དགུང་སྐེག་ལས་གྲོལ་ཅི་ཟེར་བ་ཅིན་ང་བལྟ་བ་ཅིན་དགུང་ལོ་37་གྱི་ད་དགུང་སྐེག་ལས་གྲོལ་ནི་གི་དོན་དག་ལུ་ཏེ་སྐུ་མཚམས་ལོ་གསུམ་ཕྱོགས་གསུམ་གྱི་ཏེ་ད་སྒྲུབ་པ་ལུ་བཞུགས་ནི་གི་ཐུགས་བཞེད་གནང་སྦེ་སྦེ། དེ་ལས་ཏེ་ད་ཁོ་ར་སྐུ་མཚམས་ལུ་མ་བཞུགས་ལས་ཏེ་གདན་ས་གི་འཛིན་སྐྱོང་དང་ལེ་ཤ་གནང་དགོཔ་འདུག། ཨ་ནི་ཏེ་ད་ཁོ་ར་སྐུ་མཚམས་ལུ་ཏེ་བཞུགས་རིང་ག་ལུ་ཏེ་ཆ་མཉམ་ར་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་ཏེ་ད་མཛད་གནང་དགོ་པས། ཏེ་ཆ་མཉམ་ར་ཁོ་ལུ་ཞུ་ཨིན་མས། ཏེ་ད་དེ་ཁར་ཁོ་རའི་གི་ཡུམ་ཡང་བཞུགས་ནི། ཏེ་ཡུམ་འདི་ཚུ་ལུ་ཡང་ཏེ་ད་གདན་ས་གི་འཛིན་སྐྱོང་དང་ད་ཨ་ནི་འདི་ཚུ་འབད་དགོ་པས། དེ་སྦེ་ད་ཨ་ནི་ལས་ཏེ་ད་ཁོ་ར་དགུང་ལོ་37་མ་ལངམ་ཅིག་ཁར་འོང་ནི་མས་ལགས། ཏེ་ད་གཟིམ་ཅུང་པདྨ་བཀོད་པ་ཟེར་མི་ནང་ལུ་ཏེ་སྐུ་མཚམས་ལོ་གསུམ་ཕྱོགས་གསུམ་གྱི་བཅད་རྒྱ་ལུ་བཞུགས་སྦེ་ཏེ་བཞུགས་ཅི་ཟེར་མས། ད་ཨ་ནི་ལོ་གསུམ་ཕྱོགས་གསུམ་གྱི་བཅད་རྒྱ་ལུ་བཞུགས་པའི་སྐབས་ལུ་ཏེ་ཅིག་ཅར་རྡོ་རྗེ་འཛིན་པ་ཆེན་པོ་འདི་ཅིག་ཅར་རྡོ་རྗེ་འཛིན་པ་ཆེན་པོ་ཟེར་མི་འདི་ཏེ་ཡར་གདན་འདྲེན་ཞུ་སྟེ་གི་སྦེ་ཏེ་དྲོ་པ་དང་ཕྱི་རུ་གི་བར་ན་ཁོ་གི་ཐུན་མཚམས་ཏེ་བར་ན་ཁོ་གི་ཐུན་མཚམས་ཀྱི་སྐབས་སུ་ལུ་ཏེ་ད་ལས་བཀའ་ཆོས་ག་དེ་གསན་ཚུགས་གསན། ཏེ་སྐུ་མཚམས་ལོ་གསུམ་ཕྱོགས་གསུམ་གྱི་ནང་ལོ་དང་པོ་གི་ནང་ལུ་འདི་ལས་ལཱ་ཁག་རྐྱབ་ཅི་ཟེར་མས། སྐུ་ལུ་དེ་ལས་ག་ཅི་ལོ་གཉན་འབྲུམ་གསར་པ་ཟེར་ཨ་ནི་གཉན་གྱི་ན་ཚ། དེ་ལས་གནམ་མེད་ས་མེད་ཤི་ནད་ཟེར་དང་ཕུ་གནམ་མེད་ས་མེད་ཤི་ནད་འདི་འོང་ནི་འདུག་པ་ལགས། གནམ་མེད་ས་མེད་ཀྱི་ཤི། ཏེ་ཨ་ནི་སྦེ་གཟུགས་ཁ་ལུ་ཤི་བཏགས་ཏེ་གི་སྦེ། ད་ཨ་ནི་དེ་ལས་ཏེ་གཟིམ་ཅུང་གི་བུ་ག་འདི་ཚུ་མི་ག་ཏེ་མེད་པའི་བུ་ག་བསྡུ་མི། དེ་ལས་མགོན་ཁང་གི་སྒོ་ཕྱེ་ནི་ཡོད་པ་ལུ་ད་གནམ་མེད་ས་མེད་ཆོ་འཕྲུལ་བྱུང་ཡི་ཟེར་མས་པ། ཨིན་རུང་ཡང་དེ་ལུ་སྣང་དག་ག་ཡང་མེད་པར་ཏེ་གནས་ལུགས་དོན་གྱི་ངང་ལུ་གཡོ་བ་མེད་པར་སྦེ་བཞུགསཔ་ད་ལུ་ཏེ་བར་ཆད་འདི་ཚུ་གིས་ཏེ་གླགས་མ་ཁེལ་བར་བར་ཆད་རང་སར་གྲོལ་ཏེ་གི་སྦེ་ཏེ་འགྲོ་དོན་འཕྲིན་ལས་ཀྱི་ཏེ་མ་འོངས་པ་ན་འགྲོ་དོན་འཕྲིན་ལས་ཏེ་ལེགས་ཤོམ་སྦེ་བྱུང་ནི་ཚར་ཚད་འདི་ཚུ་ཡང་ཏེ་རྟེན་འབྲེལ་འགྲིག། དེ་ལས་ལོ་བར་མའི་གི་ནང་འཁོད་ནང་འབད་བ་ཅིན་ཏེ་ཐུགས་དམ་དྲོ་པ་གི་དྲོ་པ་དང་པ་གི་འདི་ཐོར་ཐུན་ཟེར་སླབ་མས་སྨོ། ཨ་ནི་མ་རནམ་ཙམ་ཅིག་ཁར་རོལ་མོའི་གི་སྒྲ་ཅིག་ཏེ་འོང་ཡི་ཟེར་མས། རོལ་མོ་བརྡུང་མི་གི་སྐད་ཅིག་ཐོན་ཡི་ཟེར། ད་ཨ་ནི་རོལ་མོ་བརྡུང་མི་གི་སྐད་འདི་གིས་རྐྱེན་འབད་ཞིནམ་ལས་དེ་ལས་མནལ་སད། དེ་ལས་མནལ་འདི་ཨ་ནི་སྦེ་སད་སྦེ་ཨ་ནི་སྦེ་སྤྱན་བཟང་བརྐྱངས་ཏེ་གཟིགས་པའི་ཁོ་ར་བཞུགས་སའི་གི་གཟིམ་ཅུང་འདི་སྦོམ་མ་འགྱོ། དེ་ལས་ཏེ་སྐུ་འདི་ཚུ་ཆུང་ཀུ་སྦེ་མ་འགྱོ་བ་ཅིན་ད་དཔེ་བཞག་པ་ཅིན་ང་བཅས་ར་མེ་ལོང་ནང་བལྟཝ་ད་ལུ་ཏེ་ང་བཅས་ཀྱིས་ཨ་ནི་མེ་ལོང་ནང་བལྟཝ་ད་ལུ་མེ་ལོང་འདི་ཕྱི་ལས་བལྟཝ་ད་ལུ་སྦོམ་ཆུང་ཐལ་བར་འདུག། ཏེ་མེ་ལོང་ནང་ལུ་མེ་ལོང་གི་ཨ་ནི་སྦེ་ད་ཨ་ནི་སྐོར་ར་རྐྱབ་སྟེ་ཡོད་མི་ཅིག་མེ་ལོང་ནང་ཤར་ནི་ཡོདཔ་ད་སྨོ། ཆུང་ཀུ་མ་འགྱོ་བས། ཨ་ནི་བཟུམ་སྦེ་མེ་ལོང་ནང་གི་གཟུགས་བརྙན་བཟུམ་སྦེ་ཏེ་ད་དུས་གསུམ་སངས་རྒྱས་ཐམས་ཅད་འདུས་པའི་གི་ངོ་བོ། ཏེ་གཙོ་བོ་ཁོ་རའི་གི་ཡབ་ཨིན་རྩ་བའི་བླ་མ་རྗེ་ངག་གི་དབང་ཕྱུག་འདི་སྟེང་གི་སྦུག་གི་གཙོ་བོ་སྦེ། ཨ་ནི་འབད་ཞིནམ་ལས་བཀའ་བརྒྱུད་ཀྱི་བླམ་སྐོར་ར་རྐྱབ་སྟེ་གི་སྦེ་ཏེ་སྤྲིན་ཕུང་འཁྲིགས་པ་ལྟ་བུ་སྦེ་ཏེ་ཨ་ནི་སྦེ་གཟིགས་ཅི་ཟེར། དེ་ལས་ཨ་ནི་ལུ་ཐུགས་དད་པ་དང་སྤྲོ་བའི་ངང་ལས་ད་ཧ་ལམ་ཅིག་ཨ་ནི་སྦེ་ཡན་ལུས་སོ་ནུག་ཟེར་མས་ལགས། ད་ཨ་ནི་སྦེ་ལུ་ཡང་ནེམ་ཅིག་བར་ན་ཁོ་ལུ་དེ་དག་ཐམས་ཅད་ཆ་མཉམ་ར་དེ་ལས་ཏེ་མེ་ལོང་ལ་ཧས་བཏབ་པ་ལྟར་ཟེར་ཁོ་ཚུ་ཨ་ནི་ང་བཅས་མེ་ལོང་ཧ་ཟེར། ཨ་ནི་འབདཝ་ད་ཁའི་ལམ་ཐག་ཅིག་མེ་ལོང་གུ་ཆ་ད་རུང་གོ་ལེ་སྦེ་རིམ་པ་བཞིན་དུ་སྦེ་ཡལ་ཡར་འོང་བ་སྨོ། ཨ་ནི་བཟུམ་སྦེ་ཏེ་ཡལ་ཡར་སོ་ཡི་ཟེར། ད་ཨ་ནི་སྦེ་འགྱོ་འགྱོ་ཚུ་ལུ་ད་རུང་དེ་ལས་བཅོམ་ལྡན་འདས་དཔལ་འཁོར་ལོ་སྡོམ་པ་ཞལ་བཞི་ཕྱག་12་ཡབ་དང་ཡུམ། དེ་ལས་བདེ་ཆེན་གྱི་ལྷ་མོ་བཞི། དེ་ལས་དེའི་སྐོར་ར་རྐྱབ་སྟེ་གི་ཕྱག་རྡོར་ཕག་མོ་ཚེ་དཔག་མེད་སྒྲོལ་མ་འདི་ཚུ་ཏེ་ གནམ་མེད་ས་མེད་ཧིང་སངས་ས་སྦེ་གཞན་ཡི་དམ་གྱི་ལྷ་ཚོགས་དཔག་ཏུ་མེད་པ་ཅིག་གིས་བསྐོར་ཏེ་གི་སྦེ་ཞལ་གཟིགས་ཅི་ཟེར། དེ་ལས་ཨ་ནི་བདེ་མཆོག་གི་ཐུགས་ཀ་ལས་ཡི་དམ་གཙོ་བོ་བདེ་མཆོག་ཞལ་བཞི་པའི་གི་ཐུགས་ཀ་ལས་ཏེ་འོད་ཟེར་ཁ་དོག་ལྔ་འབད་མི་ཅིག་འཕྲོས་པའི་ཤུལ་ལས་ཏེ་རྗེ་མི་ཕམ་ཆོས་ཀྱི་རྒྱལ་པོ་ཁོ་རའི་གི་ཐུགས་ཀར་ཐིམ། ཨ་ནི་ཐིམ་མི་གི་རྐྱེན་ལས་བརྟེན་ཏེ་སྐུ་ལུས་འདི་ཟག་མེད་ཀྱི་བདེ་བ་ཆགས་པའི་གི་ཉམས་ཅིག་བྱུང་ཡི། ཡང་དེ་ཅིག་བར་དེ་ཚུ་ཡང་ཆ་མཉམ་ར་མེ་ལོང་ལུ་ཧས་བཏབ་དོ་བཟུམ་སྦེ་ད་ཅི་བཟུམ་སྦེ་ར་ཡལ་འགྱོ་ཞིནམ་ལས་ཏེ་དཔལ་རྡོ་རྗེ་ནག་པོ་ཆེན་པོ་ཡེ་ཤེས་མགོན་པོ་ཞལ་གཅིག་ཕྱག་བཞི་པ་ལུ་ཏེ་ད་ལ་སྐུ་ག་ཅི་ལོ་ཐུགས་གསུང་སྐུ་ཡི་ལྷ་ཚོགས་དཔག་ཏུ་མེད་པས་བསྐོར་ཏེ་གི་སྦེ་ད་ཨ་ནི་སྦེ་ཞལ་གཟིགས་ཅི་ཟེར་མས་ལགས། ལོ་གསུམ་ཕྱོགས་གསུམ་བཞུགས་པའི་གི་ཨིན་མས་ལགས། ལོ་གཉིས་པ་འདི་ནང་ལུ་ཏེ་ཟིལ་ཆེན་པོ་ད་ཡེ་ཤེས་མགོན་པོ་གིས་ཨ་ནི་འདི་ཚུ་མཐོང་སྣང་འདི་ཚུ་བྱུང་བ་ལས་ཏེ་གཟི་བརྗིད་མཚུངས་པ་མེད་པ་སྦེ་བྱུང་སྦེ་ད་ཨ་ནི་འདི་ཚུ་ཏེ་བླ་མ་བྱིན་རླབས་ཀྱི་རྩ་བ་བླ་མ། དངོས་གྲུབ་ཀྱི་རྩ་བ་ཡི་དམ། ཕྲིན་ལས་ཀྱི་རྩ་བ་མཁའ་འགྲོ་ཆོས་སྐྱོང་། ད་ཨ་ནི་གི་ད་ཞལ་གཟིགས་པའི་གི་རྟགས་མཚན་ཨིན་མས་པ། ཏེ་ཨ་ནི་རྩ་གསུམ་གྱི་ལྷ་ཚོགས་འདི་ཚུ་གིས་མངོན་སུམ་དུ་བྱིན་གྱིས་བརླབས་པའི་གི་རྟགས་དང་མཚན་མ་ཨིན་མས། དེ་ལས་ཏེ་ནད་ཀྱི་བར་ན་ཀོ་ལུ་ཏེ་སྐུ་མཚམས་ལོ་གསུམ་ཕྱོགས་གསུམ་འདི་ཚུ་ཡང་ཚང་སྦེ་སྦེ་ཏེ་ད་ལས་གནམ་ལོ་འབད་བ་ཅིན་སྦྲུལ་ལོ་འབད་སྦྲུལ་ལོ་ཨིན་མས་ལགས། ཟླཝ་འབད་བ་ཅིན་ཟླཝ་ལྔ་པའི་ནང་གཟའ་སྐར་འཕྲོད་སྦྱོར་བཟང་བའི་ཉིནམ་ལུ་ཏེ་མཚམས་ལས་ཐོན། ད་ཨ་ནི་གི་སྐབས་ལུ་ཏེ་མཚམས་ལས་ཐོན་མི་གུ་ལས་ཞལ་མཇལ་མི་བཀའ་དབང་ཞུ་མི་གནམ་མེད་ས་མེད་འོང་། ཏེ་དེ་ནང་ལུ་ང་བཅས་ར་འབྲུག་པའི་གི་ཆོས་བརྒྱུད་སུ་གཏོགས་པའི་གི་རོང་ལོ་ཉང་སྟོད་ལོ་ཡར་འབྲོག་ལོ་ཟེར་ཏེ་དེ་ལས་ར་ལུང་བོད་འབྲོག་ག་ཏེ་ཡོད་མི་ད་དེ་ཚུ་གིས་ཏེ་འབུལ་བ་བསམ་གྱིས་མི་ཁྱབ་པ་ཕུལ། ད་ང་བཅས་ཀྱིས་ད་རིན་པོ་ཆེ་ད་རེས་སྐུ་མཚམས་གྲོལ་ཏེ་གི་ལྷག་པར་དུ་ང་བཅས་ར་ཏེ་ད་སྐུ་མཚམས་གྲོལ་ཏེ་གི་སྦེ་ཏེ་འབུལ་བ་ཕུལ་ཚུགས་པ་ཅིན་ཏེ་ལྷག་པར་དུ་ད་ཨ་ནི་འདི་ཚུ་དོན་གྱི་རྣལ་འབྱོར་པ་ཨིན་མས་ལགས། དང་པ་འབུལ་བ་ཏེ་དང་པ་ག་ཕུལ་ཚུགས་མི་འདི་ལུ་ཏེ་དངོས་གྲུབ་ཅིག་མ་པ་ལས་ར་ད་ཅིག་ཐོབ་ཟེར་མི་ཅིག་ང་བཅས་ར་ཞལ་རྒྱུན་ཅིག་འདུག་པ་ལགས། ང་བཅས་ར་བླམ་ར་འབད་ས་ཅིག་རུང་ད་བླམ་འབད་རུང་སྒོམ་ཆེན་འབད་རུང་མཚམས་ལེགས་ཤོམ་སྦེ་བཅད་བཞུགས་འབདཝ་ད་ལུ་ཨ་ནི་མཚམས་ནང་ལས་ཐོནམ་ཅིག་དང་པ་ཏེ་རང་གིས་ཏེ་དེ་ནང་ལུ་ཞལ་མཇལ་ནི་ག་ཅི་གུ་ཅི་ད་རང་གི་འབུལ་བ་འདི་ཚུ་ཕུལ་ནི་དེ་ལས་བཀའ་ཆོས་ཞུ་ནི་འདི་འབད་བ་ཅིན་ཨ་ནི་བྱིན་རླབས་ཆེ་ཟེར་ཏེ་ཡོངས་གྲགས་ཨིན་མས་ལགས། ཏེ་རྣམ་ཐར་མང་ཤོས་ཅིག་ར་ཐོན་འདུག། ཨ་ནི་འབད་ནི་འདི་ཆ་མཉམ་ཏེ་འཚང་ཁ་རྐྱབ་མི་འདི་ཨ་ནི་མས་ཨིན་མས། བདག་ཅག་གི་སྟོན་པ་སངས་རྒྱས་ཚུ་ཅིག་དང་པ་ཏེ་དེམ་གྲངས་མེད་འདི་ལུ་ཏེ་ཨ་ནི་ཐོབ་པའི་གི་ལོ་རྒྱུས་ཨིན་མས། ཏེ་ལེ་ཤ་ཡོད་པ་ད་སྟོན་པའི་གི་དེ་བཟུམ་སྦེ་ང་བཅས་ར་བྱང་ཆུབ་སེམས་དཔའ་འབད་རུང་འདྲ་དགྲ་བཅོམ་པ་འབད་རུང་འདྲ་ཨ་ནི་འདི་ཚུ་ལུ་ཏེ་ཁོང་སངས་རྒྱས་ཏེ་གི་སྦེ་ཏེ་ཁོང་རའི་གི་རྟོགས་པ་མངོན་དུ་གྱུར་ཏེ་གི་སྦེ་མཉམ་བཞག་ལས་བཞེངས་མ་ཐག་པ་ལུ་ང་བཅས་ཀྱིས་ཏེ་ཨ་ནི་འབྲེལ་བ་འཐབ་ཚུགས་པ་ཅིན་ཨ་ནི་གནམ་མེད་ས་མེད་བྱིན་རླབས་ཆེ་ཟེར་མི་ཅིག་འདུག་ལགས། ད་ཨ་ནི་སྦེ་འབད་ཞིནམ་ལས་ད་ཨ་ནི་གི་སྐབས་སུ་ལུ་ཏེ་ཁོང་ལོ་གསུམ་ཕྱོགས་གསུམ་གྲོལ་དེ་ལས་མི་གནམ་མེད་ས་མེད་འཛོམས་འབུལ་བ་ཕུལ་མི་ཡུདཔ་ཅིག་ཧ་ལམ་ཟླཝ་གསུམ་དེ་ཅིག་ཏེ་རྒྱུན་ཆད་ནི་མེད་པར་ཏེ་ཞལ་བཅར་མི་སྨོ་ཞལ་མཇལ་མི་བཀའ་ཆོས་ཞུ་མི་ཨ་ནི་སྦེ་འོང་ཡི་ཟེར་མས། ད་ཨ་ནེམ་ཅིག་གི་བར་ན་ཁོ་ལུ་དེ་ལས་ཏེ་མི་ཕམ་ཆོས་ཀྱི་རྒྱལ་པོ་ཁོ་རའི་གི་ཡུམ་འདི་དེ་ལས་ཏེ་སྐུ་གཤེགས། ཏེ་དེ་ལས་ཨ་ནི་ཡུམ་གྱི་དགོངས་རྫོགས་ཀྱི་རྟེན་བྱང་ཆུབ་མཆོད་རྟེན་གྱི་ཏེ་ཅིག་བཞེངས། དེ་ལས་ཏེ་ཧ་ལམ་ཐོག་ཚད་ཕྱེད་དང་གཉིས་དེ་ཅིག་ཨིན་མས་ལགས། བྱང་ཆུབ་མཆོད་རྟེན་འདི་སྦོམ་ཆུང་འདི་ཁྱིམ་ཐོག་ཚད་ཕྱེད་ནི། ད་རུང་དེ་ཚུ་ཡང་ཏེ་རྒྱུ་བཟོ་བཀོད་ཕུན་སུམ་ཚོགས་པའི་སྒོ་ནས་བསྒྲུབས། ཏེ་ད་ཨ་ནི་གི་སྐབས་ལུ་ཏེ་ཞྭ་དམར་དཀོན་མཆོག་ཡན་ལག་ཟེར་མི་འདི་ད་ཞྭ་དམར་སྐུ་ཕྲེང་ག་ཅི་ཨིན་ན་ཏེ་མ་ཤེས་ལགས། ཨ་ནི་དགོངས་པ་ཆོས་དབྱིངས་སུ་ཐིམ་པའི་གི་ཏེ་ད་སྐབས་ལུ་ཏེ་ད་ཨ་ནི་ཞྭ་དམར་གྱི་གདན་ས་ཡངས་པ་ཅན་ཟེར་མི་ནང་ལུ་ད་ཁོང་གི་ད་ག་ཅི་ལོ་སྤུ་རུ་བཞུགས་ས་ལུ་ཏེ་རྒྱལ་བ་ཀརྨ་པ་བྱོན། ཀརྨ་པ་སྐུ་ཕྲེང་བརྒྱད་པ་མི་བསྐྱོད་རྡོ་རྗེ་འདི་མེན་སྨོ་ལགས། ང་བལྟ་བ་ཅིན་སྐུ་ཕྲེང་དགུ་པ་འདི་འོང་མས། ཏེ་སྐུ་ཕྲེང་དགུ་པ་ཆོས་དབྱིངས་རྡོ་རྗེ་ཨིན་ན་དབང་ཕྱུག་རྡོ་རྗེ་ཨིན་ན་ཆོས་དབྱིངས་རྡོ་རྗེ་ཨིན་ན་ཆོས་དབྱིངས་རྡོ་རྗེ་ར་འོང་ང་བལྟ་ན། ད་ཨ་ནི་འོང་ནི་མས། ད་ཨ་ནི་གི་དགོངས་རྫོགས་ཀྱི་མཆོད་འབུལ་ཏེ་ད་ཨ་ནི་མར་བྱོན་ཏེ་འབདཝ་ད་ལུ་ཏེ་ང་བཅས་ར་བཀའ་བརྒྱུད་ཀྱི་བསྟན་པ་སྤྱིར་བཏང་གི་ཏེ་དཔལ་རྒྱལ་བ་ཀརྨ་པ་ཟེར་མི་འདི་ཏེ་ད་བཀའ་བརྒྱུད་བསྟན་པའི་གི་བདག་པོ་ཨིན་མས་སྨོ་ལགས། སྒྲུབ་བརྒྱུད་བསྟན་པའི་བདག་པོ། བསམ་གྱིས་མི་ཁྱབ་པ། ཏེ་ད་སངས་རྒྱས་ཐམས་ཅད་ཀྱི་ཕྲིན་ལས་གཅིག་ཏུ་བསྡུས་པའི་རང་གཟུགས་ཨིན་པས། ད་ཨ་ནི་བཀའ་བརྒྱུད་རིན་པོ་ཆེ་གི་དག་སྣང་ལུ་དགོངས་ཏེ་གི་སྦེ་ཏེ་ད་ཡར་ལས་མར་ལ་ཁ་སྦེ་མི་ཕམ་ཆོས་ཀྱི་རྒྱལ་པོ་ཏེ་མར་ཞྭ་དམར་གྱི་ད་སྐུ་གདུང་མེ་མཆོད་ཕུལ་ས་ལུ་བྱོན། ཏེ་ང་བཅས་ལུ་སྐུ་གདུང་རྒྱལ་བ་ཀརྨ་པའི་གི་ཞབས་ས་ལུ་ཏེ་ད་འབུལ་བ་འདི་ཚུ་ཕུལ། དགེ་འདུན་ཚོགས་པ་འདི་ཚུ་ལུ་ཏེ་དེ་ལས་ང་བཅས་ར་ཏེ་གསོལ་ཇ་ཆང་གི་གསོལ་བ་འདི་ཚུ་དྲངས་འབདཝ་ད་ལུ་ད་ཨ་ནཱ་ལས་ཏེ་དཔོན་སློབ་ཐམས་ཅད་ད་ག་ཡ་ར་ཐུགས་དགྱེས་ཏེ་གི་སྦེ་ཏེ་ད་ཨ་ནི་སྦེ་ཏེ་ཡོད་པའི་གི་སྦེ་ལོ་རྒྱུས་མས་ལགས། ད་ང་བཅས་ར་ཅིག་འདི་ཆོས་ལུགས་ནང་ཕན་ཚུན་མཐུན་འབྲེལ་དགོ་པས། ཏེ་ཀརྨ་མི་བསྐྱོད་རྡོ་རྗེ་གི་སྐབས་ལུ་ཨ་ཙི་ཙི་ང་བཅས་ར་འབྲུག་པ་ད་གཅིག་ཁར་ཏེ་ད་འདི་ཚུ་ད་ཀུན་མཁྱེན་རིན་པོ་ཆེ་གི་རྣམ་ཐར་ནང་ཡོད་ལགས། ཏེ་སྟབས་བདེཝ་མ་བདེཝ་ལེ་ཤ་ཐོན་ནུག། ད་འདི་ཚུ་ད་ཕྱོགས་གཅིག་ལས་འབད་བ་ཅིན་ཨ་ནི་སྲིད་ཕྱོགས་ཀྱི་ད་གཅིག་ཁར་སླ་བསྲེ་སྟེ་གི་སྦེ་ཏེ་དེ་ལས་བསྟན་པའི་གི་སྦྱིན་བདག་འདི་ཚུ་གིས་འགྲིག་མ་འགྲིག་ཨ་ནི་སྦེ་འགྱོ་འགྱོཝ་འོང་ནི་མས་པ་ལགས། ད་གང་ལྟར་ཡང་ད་མི་ཕམ་ཆོས་ཀྱི་རྒྱལ་པོ་གིས་ཏེ་དེ་སྦེ་མེན་པར་ཞིནམ་ད་ཏེ་ད་མཐུན་འབྲེལ་གྱི་མནོ་བསམ་བཏང་སྟེ་ཨ་ནི་སྦེ་མཛད་ཅི་ཟེར་མས། དེའི་སྐབས་ལུ་ཏེ་དཔལ་རྒྱལ་བ་ཀརྨ་པ་སྐུ་འཁོར་འདི་ཚུ་གནམ་མེད་ས་མེད་ཐུགས་མཉེས་པའི་ལོ་རྒྱུས་མས་ལགས། ད་ཨ་ནེམ་ཅིག་གི་བར་ན་ཀོ་ལུ་དེ་ལས་ཞྭ་དམར་རིན་པོ་ཆེ་ ཏེ་དཀོན་མཆོག་ཡན་ལག་དགོངས་པ་རྫོགས་པའི་གི་དུས་དང་འཁྲིལ་ཏེ་གི་སྦེ་ཏེ་ད་ཁོ་རའི་གི་གསང་ཡུམ་གྱི་དེ་ལས་ཡབ་རིག་འཛིན་ཆེན་པོ་ཞིག་པོ་གླིང་པ་ཡང་དེ་ལས་ཏེ་ཞིང་གཞན་ཁར་ལུ་བྱོན། ད་ཏེ་ཁོ་གི་སྐུ་གདུང་ཞུགས་འབུལ་འདི་ཚུ་ཡང་ཏེ་ད་འབད་བ་ལུ་ཏེ་མི་ཕམ་ཆོས་ཀྱི་རྒྱལ་པོ་དཔོན་སློབ་100་ཅིག་དེ་ཅིག་ཕེབས་ཏེ་གི་སྦེ་ཞུགས་འབུལ་འདི་ཚུ་མ་ཐུབ་ཐུབ་སྦེ་མཛད། ད་ཨ་ནི་གི་སྐབས་ལུ་ཏེ་རྟགས་འདི་ཚུ་ཡང་ས་གཡོ་བ་མེ་ཏོག་གི་ཆར་པ་བབས་པ་འཇའ་འོད་ཀྱི་གུར་ཕུབ་པའི་གི་རྟགས་བསམ་གྱིས་མི་ཁྱབ་པ་རིག་འཛིན་ཞིག་པོ་གླིང་པ་ཏེ་ད་སྐུ་གདུང་མེ་མཆོད་ཕུལ་སྐབས་ལུ་ཨ་ནི་སྦེ་འོང་ཡི་ཟེར་མས་ལགས། ཏེ་ད་གདུང་ཁ་ཞལ་ཕྱེཝ་ད་ལུ་ཏེ་ད་དབུ་ཐོད་རིལ་བུ་ཀ་པཱ་ལི་མ་ཚིག་པ་ཨ་ནི་གི་ནང་ཁོག་ནང་ལུ་རིང་བསྲེལ་གྱིས་ལྟེམ་ལྟེ་སྦེ་གང་སྟེ་གི་སྦེ་ཏེ་བྱོན་ནུག་ཟེར་ཨིན་མས། ད་ཨ་ནི་གི་སྐབས་ལུ་ཏེ་རྒྱལ་དབང་ཐམས་ཅད་མཁྱེན་པ་ཏེ་ད་མི་ཕམ་པདྨ་དཀར་པོ་ཏེ་མར་བཞུགས་ས་འདི་ཀོང་པོ་ལུ་ཨིན་མས་ལགས། ཀོང་པོ་ལུ་བཞུགས། ཏེ་ད་ཨ་ནི་ཀོང་པོ་ལུ་བཞུགས་པའི་སྐབས་ལུ་ཏེ་དེ་ཁར་ལུ་ཡབ་བསྟན་པའི་ཉི་མ་ཡང་འཁྲུངས་ད་ནུག་མས་ལགས། ཏེ་ད་རྒྱལ་སྲས་བསྟན་པའི་ཉི་མ་དེ་འཁྲུངས་སྦེ་སྦེ་དགུང་ལོ་ཡང་ཧ་ལམ་ཅིག་བཞི་ཅིག་འོང་ནི་མས། ཏེ་དེ་ལས་མར་ཡོན་ཏན་སྦྱང་ཚུལ་འདི་ཏེ་མར་བཏང་གནང་ཡི་ཟེར་མས་པ་ལགས། ཏེ་མར་ཀུན་མཁྱེན་པདྨ་དཀར་པོ་གི་ཞབས་ས་ལུ་ཏེ་མར་ལུ་མི་ཕམ་བསྟན་པའི་ཉི་མ་མར་བཏང་བཀའ་ཆོས་ཞུ་ཞུ་བར་བཏང་། ཏེ་ཐམས་ཅད་མཁྱེན་པ་ཀོང་པོ་འབྲུག་ཆོས་སྡིངས་ནང་བཞུགས། ཏེ་ཨ་ནི་མར་ཀོང་པོ་འབྲུག་ཆོས་སྡིངས་ཟེར་མི་ནང་བཞུགས་པའི་གི་ཞབས་ས་ལུ་ཏེ་ད་མི་ཕམ་ཆོས་རྒྱལ་གྱི་སྲས་བསྟན་པའི་ཉི་མ་མར་ལུ་བཏང་། དེ་ལས་མར་ལས་སྨིན་གྲོལ་དབང་གི་གདམས་ངག་ཆ་ཚང་ཀུན་མཁྱེན་གྱི་ཞབས་ས་ལས་ད་ཨ་ནི་བ་གསན་གསནམ་ཨིན་པས་ཟེར་མས། ད་ཨ་ནཱ་ལས་ཏེ་ད་ཐེག་ཆེན་ནོར་བུ་སྒང་གི་གཙུག་ལག་ཁང་ཟེར་མི་ཅིག་ད་རུང་ཐེག་ཆེན་ནོར་བུ་སྒང་གི་གཙུག་ལག་ཁང་ཟེར་མི་ཅིག་ར་ལུང་གི་རྩ་བ་ར་ཨིན་མས། ཨིན་ནི་འདི་ལགས། ད་ཨ་ནི་ཅིག་གདན་ས་བཏབ་ནི་གི་ཏེ་ཐུགས་བཞེད་གནང་གནངམ་ཨིན་པས་ལགས། ད་ཨ་ནི་ཐུགས་བཞེད་གནང་སྟེ་གི་ཏེ་རབ་བྱུང་འབད་བ་ཅིན་རབ་བྱུང་10པ། གནམ་ལོ་འབད་བ་ཅིན་ས་གླང་། ཏེ་སྤྱི་ལོ་འབད་བ་ཅིན་1589། ཏེ་གཟའ་སྐར་འཕྲོད་སྦྱོར་གྱི་ཉི་མ་ལུ་དེ་ལས་ཐེག་ཆེན་ནོར་བུ་སྒང་གི་གཙུག་ལག་ཁང་གདན་ས་གསརཔ་བཏབ་ནི་གི་ཏེ་དེ་ལས་ཏེ་ཕྱག་བཞེས་འདི་ཚུ་སྤྲིངས། ས་གླང་རྟེན་འབྲེལ་འདི་ཚུ་འབད། དེ་ལས་ཏེ་ཁོ་རའི་གི་ཡུམ་དང་ཏེ་དཔོན་གཡོག་ཨ་ནི་འདི་ཚུ་གིས་ཏེ་ད་དབུ་རྩེ་ཆེན་མོ་གི་ཞིག་གསོ་ཞག་15གི་བར་དུ་ལུ་ཏེ་ལེགས་ཤོམ་སྦེ་གྲུབ་ཅི་ཨིན་ཟེར་མས། ཏེ་ཡར་ར་ལུང་གི་འོང་ནི་མས་ལགས། དེ་ལས་ད་ཨ་ནི་གི་སྐབས་སུ་ལུ་དེ་ལས་ག་ཅི་ལོ་ཞབས་དྲུང་རྗེ་ཡི་དྲུང་སྲས་ད་ཡབ་བསྟན་པའི་ཉི་མའི་གི་ད་ཁོ་རའི་གི་གསང་ཡུམ་ལགས། ད་ཨ་ནི་འདི་ཚུ་གི་ཁ་ཐུག་ལས་ཏེ་དེ་ལས་ཏེ་མར་ག་ཅི་ལོ་ཡུམ་གྱི་ནུ་མ་ཆོས་ལུང་ནས་ཟེར་ཨིན་མས་སྨོ་ཤིག། ད་དྲུང་སྲས་ཡུམ་གྱི་ནུ་མ་ཆོས་ལུང་ཟེར་མི་ཡང་ཨིན་པས། ད་མི་ཕམ་ཆོས་ཀྱི་རྒྱལ་པོ་ཁོ་རའི་གི་གསང་ཡུམ་གྱི་ནུམོ་མས་ལགས། ཆོས་ལུང་ཟེར་མི་འདི་གིས་ཏེ་ད་གནམ་མེད་ས་མེད་རིག་འཛིན་ཞིག་པོ་གླིང་པའི་གི་སྲསམོ་ལགས། སྲསམོ། ད་ཨ་ནི་འདི་ཚུ་གིས་མར་ལས་ཡར་ད་ཨ་ནི་ཐེག་ཆེན་ནོར་བུ་སྒང་གི་གདན་ས་བཞེངས་ནི་གི་ཤིང་ཆ་འདི་ཚུ་གནམ་མེད་ས་མེད་མ་བཏུབ་བཏུབ་སྦེ་ཏེ་ཕུལ། དེ་ལས་ཏེ་རྗེ་ཉིད་ཀྱིས་ཁོ་ར་ཡར་ཁོ་རའི་ད་གཅིག་ཁར་ཡོད་མི་ལྟ་བུ་ན་བུ་ཡོད་མི་གི་ཏེ་སྒར་པ་གྲྭ་ཚང་སྒར་པ་ཟེར་བ་ཅིན་ཏེ་ཕྱག་ཞུ་མི་མི་ནགཔ་གྲྭ་ཚང་གི་གྲྭ་པ། དེ་ལས་ཏེ་གཞན་ཡང་ཕར་གཙང་གི་ཁ་ཐུག་ལུ་མར་ཡོད་མི་དགོན་གནས་སོ་སོ་འདི་ཚུ་གིས་དེ་ལས་ཏེ་ཤིང་འདི་ཚུ་ག་ར་ཁོང་གིས་བསྐྱལ་ཡི་ཟེར་ཨིན་མས། ཏེ་དེ་ལས་ཧ་ལམ་ཡར་མི་རྒས་ཤོས་ཀྱི་རིགས་འདི་ཚུ་གིས་དེ་ལས་ས་བཀལ་ནི་དང་ཨ་ནི་བཟུམ་གྱི་ལཱ་འབད། དེ་ལས་སྒོམ་ཆེན་ཨ་ནི་སྦེ་གཅོད་པོ་བ་འདི་ཚུ་གིས་ཟླཝ་གཉིས་ཀྱི་བར་ན་ཁོ་ལུ་ཟླཝ་གཉིས་དེ་ཅིག་ཟེར་མི་འདི་ཁོང་གིས་ཤིང་འདི་ཚུ་མར་ལས་ཡར་ཁོང་གིས་དྲངས། དེ་ལས་བཟུང་སྟེ་ཏེ་ལོ་བཞི་ཟེར་མི་འདི་ཐེག་ཆེན་ནོར་བུ་སྒང་གི་གཙུག་ལག་ཁང་འདི་གནམ་མེད་ས་མེད་སྦོམ་འདུག་པ་ལགས། ད་རེས་ནངས་པ་ཨ་ནི་དང་ཕུ་གི་གྱང་ཤུལ་འདི་དང་དེ་ཚུ་གི་པར་མཐོང་ནི་འདུག། ད་ཨ་ནི་མི་ཕམ་ཆོས་ཀྱི་རྒྱལ་པོ་གིས་བཏབ་བཏབ་པའི་གདན་ས་ཨིན་མས་ལགས། ད་ཨ་ནི་ལོ་བཞི་དེ་ཅིག་ཕྱག་ལཱ་གནང་ཡི་ཟེར་མས་པ། ད་ཕྱག་ལཱ་གནང་བའི་སྐབས་སུ་ལུ་ད་དེ་ནང་གི་དཔོན་དབུ་ཆེ་སྒར་པ་འདི་ཚུ་གིས་ཏེ་ད་ཤིང་འདྲེན་མི་གི་ལཱ་མ་ཐུབ་ཉིནམ་ལེ་ཤ་གི་བར་དུ་ཞབས་ཏོག་ཞུ། དེ་ལས་ཨ་ནཱ་ལུ་ཏེ་ད་དེའི་རིང་ལུ་ད་ཕར་ཕྱི་ཁ་ལས་ཀྱི་གཙུག་ལག་ཁང་འདི་བཞེངས་མི་གི་རིང་ལུ་ནང་ཁོག་ནང་གི་རྟེན་འདི་ཚུ་ཡང་གཅིག་ཁར་སྦེ་འབདཝ་ད་ལུ་ཏེ་དང་པ་ར་འགྲོ་བའི་མགོན་པོ་གཙང་པ་རྒྱ་རས། དེ་ལས་གཙང་པ་རྒྱ་རས་ནས་མི་ཕམ་བསྟན་པའི་ཉི་མ་ཏེ་ད་ཚུན་ཚོད་ཀྱི་གདན་རབས་བརྒྱུད་པའི་སྐུ་དྲག་ཡ་ང་བཅས་ར་གདན་ས་བརྒྱུད་པ་གི་བླ་མ་སྨོ་ཤིག། ད་ཨ་ནི་འདི་ཚུ་ཏེ་ད་ཆ་མཉམ་ར་ཏེ་ད་དངུལ་ལྗང་གདུང་ལས་ཏེ་བཞེངས་ཏེ་གི་ད་དེ་ཚུ་གནམ་མེད་ས་མེད་སྦོམ་མིན་འདུག་མས། ཡོདཔ་ཅིག་ཧ་ལམ་ཁྲུ་གང་དེ་རེ་གི་རྩིས། དེ་ལས་གཟུངས་གཞུག་རབ་གནས་འདི་ཚུ་ཡང་མཛད། དེ་ལས་གནམ་ལོ་འབྲུག་ལོ་ནང་ལུ་ཏེ་རྒྱལ་དབང་ཐམས་ཅད་མཁྱེན་པ་རྗེ་པདྨ་དཀར་པོའི་དགོངས་པ་རྫོགས་པའི་གི་ལོ་རྒྱུས་མས་ལགས། རྗེ་པདྨ་དཀར་པོའི་དེ་ལས་བྱ་རྗེ་ཕུ་ཡི་ཟེར་བའི་གི་གཟིམ་ཁང་ནང་ལུ་དགོངས་པ་ཆོས་དབྱིངས་སུ་ཐིམ་སྟེ་གི་སྦེ་ཏེ་ཚར་གཅིག་ཏེ་ཚར་གཅིག་དགོངས་པ་གཤེགས་ཚརཝ་ཅིག་མི་ལུ་ཁྱབ་བསྒྲགས་མ་བཏང་མས་པ་ལགས། གསང་རྒྱ་སྦེ་ཨ་ནི་སྦེ་བཞག། དེ་ལས་ལོ་ཡུདཔ་ཅིག་ང་བལྟ་བ་ཅིན་ལོ་མ་ལངམ་ཅིག་གསང་བ་སྦེ་བཞག་བཞགཔ་འོང་ནི་མས། ཏེ་སྦྲུལ་ལོ་ཧོར་ཟླ་དང་པའི་གི་ནང་ལུ་ཏེ་གདན་ས་ལུ་ཏེ་མར་ལས་ཡར་ཏེ་ད་ཐམས་ཅད་མཁྱེན་པའི་དགོངས་པ་རྫོགས་སོ་ཡི་ཟེར་གི་ད་ཨ་ནི་སྦེ་སྙན་སེང་བྱུང་། ཏེ་ད་ལོ་ག་ཆ་རུང་ཟླཝ་གཉིས་གསུམ་ཅིག་གསང་བཞག་བཞགཔ་འོང་ནི་མས་ལགས། དེ་ལས་ཨ་ནི་ལས་སྦེ་ཏེ་རྗེ་མི་ཕམ་ཆོས་ཀྱི་རྒྱལ་པོ་ཟླཝ་གསུམ་པའི་གི་ནང་ལུ་ཏེ་ཡར་ལས་མར་ཁོ་རའི་གི་ཕྱག་ཞུ་མི་ད་གྲྭ་པ་དང་བཅས་པའི་དཔོན་སློབ་300་དེ་ཅིག་ཏེ་མར་གསང་སྔགས་ཆོས་གླིང་གི་ཁ་ཐུག་ད་གསང་སྔགས་ཆོས་གླིང་ འདི་ཀུན་མཁྱེན་རིན་པོ་ཆེ་གི་གདན་ས་ལྟེ་བ་འདི་གསང་སྔགས་ཆོས་གླིང་ཨིན་མས་ལགས། དེ་ལས་གོང་མ་ཆོས་ཀྱི་གྲགས་པའི་གི་གདན་ས་འདི་བཀྲ་ཤིས་མཐོང་སྨོན་ཨིན་མས་པ་ལགས། ད་ཨ་ནི་འདི་ཚུ་ཁོང་ད་ཨ་ནཱ་ལུ་བྱོན་ཏེ་གིས་དགོངས་རྫོགས་མཆོད་འབུལ་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ཕུལ། ཏེ་ཟླཝ་གཅིག་ལྷགཔ་ཅིག་ཏེ་ད་མར་བཞུགས། ཏེ་ཨ་ནཱ་ལས་སྦེ་དེ་ལས་ཏེ་དགོངས་རྫོགས་ཀྱི་ཕྱག་ལཱ་འདི་ཚུ་ཚར་སྦེ་ཏེ་ཕར་བྱ་ཡུལ་གྱི་ཁ་ཐུག་ལུ་བྱོན། ཏེ་དེ་ནང་ལུ་བསྟན་འགྲོ་གི་མཛད་པ་འདི་ཚུ་བསྐྱངས་ཏེ་གིས་སྦེ་ལོག་སྟེ་ར་ཏེ་གདན་ས་རིན་པོ་ཆེ་ར་ལུང་ལུ་ཏེ་བྱོན་ཡི་ཟེར། ད་ད་རེས་ཨ་ནཱ་བཞག་དགོཔ་བཟུམ་ཅིག་འདུག་ལགས། ཨ་ནི་ཚུ་མི་ཕམ་ཆོས་ཀྱི་རྒྱལ་པོ་གི་འདི་རྣམ་ཐར་ཧ་ལམ་ཅིག་འདུག་པ་ཁོ་གི་འདི། ཡབ་བསྟན་པའི་ཉི་མའི་འདི་གནམ་མེད་ས་མེད་ར་མིན་ནུག་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ཨ་ནཱ་བཞག་སྟེ་མཇུག་བསྡུ་ཚུན་ཏེ་ནངས་པ་མི་ཕམ་ཆོས་ཀྱི་རྒྱལ་པོ་གི་འདི་མཇུག་ད་གནམ་མེད་ས་མེད་ལྷག་འགྱོ་འདི་མེད། ཏེ་ཨིན་རུང་ད་ཨ་ཙི་ཙི་ཏེ་ད་ང་བཅས་ར་ཞིབ་ཆ་སྦེ་ཤེས་པའི་གི་ཏེ་ང་བཅས་ར་ད་ཐག་ཉེ་ཤོས་ད་མི་ཕམ་ཆོས་ཀྱི་རྒྱལ་པོ་མས་ཅིག། དེ་ལས་བསྟན་པའི་ཉི་མ་ཏེ་ངག་དབང་རྣམ་རྒྱལ་གྱི་འདི་ཧེ་མ་ལས་མ་ཐུབ་ཐུབ་སྦེ་ཏེ་ད་ང་རའི་གི་ཁ་ཐུག་ལས་ག་འབད་ཚུགས་ཅིག། ཏེ་གཙོ་བོ་ང་བཅས་ར་རྗེ་ཞིང་གཤེགས་དམ་པ་རྗེ་བཙུན་དགེ་འདུན་རིན་ཆེན་གྱིས་མཛད་པའི་གི་དེ་ལས་དཔལ་འབྲུག་པའི་གི་རྣམ་ཐར་ཏེ་རྒྱ་མཚོའི་སྙིང་པོ་ཟེར་མི་འདི་ལུ་གཞི་བཞག་སྟེ་གིས་སྦེ་གཞན་དང་གཞན་ལས་ཁ་བསྐངས་ཏེ་ཞུ་ཚར་ཡི་ལགས། ད་མི་ཕམ་ཆོས་ཀྱི་རྒྱལ་པོ་ད་མི་ཕམ་ཆོས་ཀྱི་རྒྱལ་པོ་གི་ཤུལ་ལས་ཏེ་ཡབ་བསྟན་པའི་ཉི་མ་ཨིན། དེ་ལས་ཨ་ནཱ་ལས་གདན་རབས་བརྒྱུད་པ་ཏེ་ཐག་ཅིག་མཇུག་བསྡུཝ་ཨིན་ཟེར་ཞུ་དོ། ལགས་སོ་ལགས།